འོ་ལགས་སོ། ད་ཆོས་སྦྱིན་སྡེ་ཚན་ནང་བཞུགས་མི་ང་རའི་གི་མཆེད་གྲོགས་ཕོ་མོ་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་སྔ་དྲོ་བདེ་ལེགས་ཟེར་ཞུ་ནི་དང་འབྲེལ་ཏེ་གིས་སྦེ། ད་ད་རིས་ང་ནཱ་བལ་ཡུལ་རང་བྱུང་མཆོད་རྟེན་གོང་མ་ས་ལ་གནྡྷེ་ཟེར་ཞུཝ་ཨིན། ཧེ་མ་སངས་རྒྱས་ཀྱིས་ལུང་བསྟན་པའི་གི་སྐབས་ལུ་ཏེ་ད་རིས་ནངས་པ་ཡོངས་གྲགས་ལུ་འཕགས་པ་ཤིང་ཀུན་གྱི་མཆོད་རྟེན་ཟེར་ཞུཝ་ཨིན་མས། བལ་ཡུལ་མཆོད་རྟེན་རྣམ་གསུམ་གྱི་ནང་ཁོངས་ནང་ལས་གཙོ་ཆེ་ཤོས་རང་བྱུང་མཆོད་རྟེན་ཆེན་པོ་འཕགས་པ་ཤིང་ཀུན་གྱི་སྦོ་ལོགས་ཁ་ལས་ད་རེས་དུས་བཟང་དང་འཁྲིལ་ཏེ་གིས་སྦེ་ཉིན་མ་ཁོམ་མེད་རུང་ད་ལྟོ་ཁོམ་ཆུང་ཀུ་ཅིག་བཏོན་ཏེ་གིས་སྦེ་ཁྱེད་མཆེད་གྲོགས་ཆ་ཁྱབ་ལུ་ད་ད་རེས་གནས་ཁྱད་པར་ཅན་དུས་བཟང་ཁྱད་པར་ཅན་དེའི་ནང་དོན་ཉིད་ལས་དེ་ལས་ང་བཅས་ར་ནཱ་བླ་མ་མཁས་གྲུབ་ཀྱི་དབང་པོ་སྐྱབས་རྗེ་སངས་རྒྱས་མཉན་པ་རིན་པོ་ཆེའི་ཞབས་ལས་བཀའ་ཆོས་ཟབ་མོ་གནང་ནི་གི་དུས་ཚོད་དང་བསྟུན་ཏེ་གིས་སྦེ་ཁྱེད་ར་ཆ་ཁྱབ་ལུ་ཡང་ཏེ་དེ་ལས་ད་ཁྱེད་ར་གིས་དད་པ་བསྐྱེད་དེ་གིས་སྦེ་མོས་གུས་བསྐྱེད་གསོལཝ་བཏབ་འབད་བ་ཅིན་གནས་ཀྱི་བྱིན་རླབས་ཆོས་ཀྱི་བྱིན་རླབས་བླ་མའི་བྱིན་རླབས་ཆ་མཉམ་གཅིག་ཁར་ལུ་འཇུག་ནི་ཨིན་མས། ད་ཨ་ནི་ལུ་བརྟེན་ཏེ་གིས་སྦེ་ང་གིས་དེ་ཚེ་གི་ཆོས་བཤད་ཀྱི་འཕྲོ་མཐུད་མདོར་བསྡུས་ཅིག་དོ་རུང་ནཱ་ལས་ཕར་ཞུ་ནི་ཨིན་ཟེར་ཞུ་ནི། ཏེ་ག་ར་གིས་ད་དད་པ་མོས་གུས་ཐུན་མོང་མ་ཡིན་པའི་གི་ཐོག་ལས་མི་ཚེ་དོན་ཡོད་པའི་གི་ཚུལ་འདི་རང་གི་ཕྱག་ལུ་བསྣམས་ཞིནམ་ལས་ཏེ་བར་དོ་བཏང་མ་བཏུབ་ཅིག་གི་ཐུགས་བཞེད་གནང་སྟེ་གིས་སྦེ་གསན་བཀའ་དྲིན་བསྐྱང་གནང་ཟེར་ཞུ་དོ། ད་ང་བཅས་ཞུ་ནི་འདི་ཏེ་བར་དོ་ཐོས་གྲོལ་གྱི་བསྡུས་དོན་གྱི་སྐོར་ཨིན། ཏེ་དེ་བར་དོ་ཐོས་གྲོལ་ཁོ་རའི་གི་ནང་ཁོངས་ནང་ལུ་ཏེ་ས་བཅད་དྲུག་སྦེ་བཞག་ཡོད་མི་འདི་ང་གིས་ནཱ་ས་བཅད་བཞི་ནང་ལུ་བསྡོམས་ཏེ་གིས་སྦེ་ཏེ་ཀི་དེབ་ནང་བཀོད་ཡོད་མི་འདི་གི་ཐོག་ལས་སྦེ་ཞུ་དོ། ད་ཨ་ནི་འབདཝ་ད་ད་ལྟོ་བར་དོ་དང་པོ་སྐྱེ་གནས་བར་དོ་ཞུ་བའི་སྐབས་ལུ་འབད་དོ་བ་ད། ཏེ་སྐྱེ་གནས་བར་དོ་ཟེར་མི་འདི་ད་ཁ་སང་ཉིནམ་ལས་ལོག་ཅི་ལོག་ཅི་ར་ཞུ་ཡི། ང་བཅས་ར་ཨའི་གི་ཁོག་པ་ལས་སྐྱེས་ཞིནམ་ལས་ཏེ་མ་ཤི་ཚུན་ཚོད་ཀྱི་བར་ན་ཀོ་ལུ་འཇིག་རྟེན་འདི་ནང་ག་དེམ་ཅིག་གནས་ཡོད་པའི་གི་དུས་ཡུན་འདི་ལུ་ཏེ་སྐྱེ་གནས་བར་དོ་ཟེར་ཞུཝ་ཨིན། ད་ཨ་ནི་འབདཝ་ད་ལུ་སྐྱེ་གནས་བར་དོ་འདི་ལུ་ད་ང་བཅས་ར་སྐྱེས་ཞིནམ་ལས་གནས་སྡོད་པའི་སྐབས་ལུ་ང་བཅས་ར་ཆ་ཁྱབ་ལུ་འཆར་སྣང་ག་ཅི་བྱུང་ནི་ཡོདཔ་ཨིན་ན། འཆར་སྣང་ཟེར་བ་ཅིན་ང་བཅས་ར་འཇིག་རྟེན་ནང་སྡོད་པའི་གི་སྐབས་ལུ་ང་བཅས་ར་ལཱ་འབད་ཐངས་ལུས་ངག་ཡིད་གསུམ་གྱི་སྒོ་ལས་ལཱ་འབད་ཐངས་དེ་ནང་ལུ་སྡོདཔ་ད་འདྲ་མི་འདྲ་ག་ཅི་ར་བྱུང་དོ་ཡོདཔ་ཨིན་ན། ད་ཨ་ནི་ཨིན་ལགས་འཆར་སྣང་ཟེར་མི་འདི། ད་ང་བཅས་ར་སོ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 ་གི་སེམས་ཅན་རང་རང་སོ་སོ་གི་ལས་དང་འཁྲིལ་འཁྲིལ་བའི་གི་སྐྱིད་སྡུག་འདྲ་མི་འདྲ་སྣ་ཚོགས། མནོ་བསམ་བཏང་ཐངས་འདྲ་མི་འདྲ་སྣ་ཚོགས། ལཱ་འབད་ཐངས་འདྲ་མི་འདྲ་སྣ་ཚོགས། ད་ཨ་ནེམ་ཅིག་བྱུང་ཡོད་མི་འདི་ལུ་ཏེ་ང་བཅས་ར་སྐྱེ་གནས་བར་དོ་གི་འཆར་ཚུལ་ཟེར་སླབ་ཨིན། ད་དེ་ཁ་སང་མདོར་བསྡུས་ཏེ་ཞུ་ཚར་ཡི། ད་ཨ་ནི་འཆར་སྣང་འདི་ལུ་བཟང་ངན་འབྲིང་གསུམ་མ་འདྲཝ་ལེ་ཤ་ཡོདཔ་ད་ལུ་ད་ཨ་ནི་སྐྱེ་གནས་བར་དོ་ལུ་གནས་ཡོད་པའི་གི་སྐབས་ལུ་ད་ང་བཅས་ར་ཆ་ཁྱབ་ཀྱིས་ལཱ་ག་ཅི་འབད་ཞིནམ་ལས་ལོག་ཤུལ་མ་བདེ་བ་ལས་བདེ་བར་འགྱོ་དགོཔ་ཨིན་ན། ད་ཨ་ནི་གི་ལཱ་འབད་ཐངས་ཀྱི་སྐོར་ལས་ཞུ་མི་འདི་ལུ་ཏེ་གདམས་ངག་ཉམས་སུ་ལེན་ཚུལ་ཟེར་སླབ་ཨིན། ཏེ་ད་ལྟོ་ཨ་ནི་ཞུ་བའི་སྐབས་འབད་དོ་བ། ད་ཨ་ནི་གདམས་ངག་འདི་ཉམས་སུ་ལེནམ་ད་ལུ་ད་གདམས་ངག་གདམས་ངག་ཟེར་བ་ཅིན་བླ་མ་གིས་ང་བཅས་ར་ཆ་ཁྱབ་འཁོར་བའི་སྡུག་བསྔལ་ལས་བླ་མ་འདི་གིས་ང་བཅས་ར་ཆ་ཁྱབ་འཁོར་བའི་སྡུག་བསྔལ་ལས་ཐར་ནི་འདི་གི་ཐབས་ལམ་ཁྱད་པར་ཅན་ཅིག་ང་བཅས་ལུ་ཧྲིལ་ཧྲིལ་རྡོག་རྡོག་སྦེ་ད་ལག་པ་ལུ་ཡིད་བཞིན་གྱི་ནོར་བུ་སྤྲོད་དོ་བཟུམ་སྦེ་སྤྲོད་མི་འདི་ལུ་གདམས་ངག་ཟེར་སླབ་ཨིན། ཆོས་ནང་ལས་འདི་ཏེ་རྣམ་གྲངས་བསམ་གྱིས་མི་ཁྱབ་ལེ་ཤ་ཅིག་རྒྱས་ཤིང་རྒྱས་པ་སྦེ་བཤད་ཐོན་འོང་། ད་ཨ་ནི་ང་བཅས་ར་ཆ་ཁྱབ་ཀྱིས་ཆ་མཉམ་ཤེས་དགོ་པ་ཅིན་ཤེས་མི་ཚུགས། ཨ་ཙི་རེ་ཤེས་མི་འདི་ཚུ་ཡང་ད་རུང་ཉམས་སུ་ལེན་དགོ་པ་ཅིན་ཏེ་རྣམ་གྲངས་མང་མི་ག་ལས་ད་རུང་ཏེ་ཉམས་སུ་ལེན་ཚུགས་པའི་ལཱ་ཁག་ཡོད། ཏེ་ག་དེམ་ཅིག་ར་ཤེས་ཡོད་ས་ཅི་རུང་བཅུད་གཅིག་ཁར་ལུ་བསྡུས་ཞིནམ་ལས་འབད་ཞིནམ་ལས་ཏེ་རང་གིས་ཉམས་སུ་ལེན་བདེ་ཏོག་ཏོ་སྦེ་བླ་མ་འདི་གིས་ང་བཅས་ལུ་གོ་བརྡ་སྤྲོད་མི་འདི་ལུ་ཏེ་གདམས་ངག་ཟེར་སླབ་ཨིན། ད་ཨ་ནི་ད་གདམས་ངག་ཉམས་སུ་ལེན་ནི་འདི་ཨིན། ད་ཨ་ནི་གདམས་ངག་ཟེར་མི་འདི་དེ་ལས་ང་བཅས་ར་ད་ནདཔ་ལུ་ཕན་མི་གི་སྨན་འདི་འབད་དོ་བ། སྨན་གྱི་ནང་ཁོངས་ནང་ལས་སྨན་གནམ་མེད་ས་མེད་ཀྱི་ལེགས་ཤོམ། ད་སྨན་གཅིག་འདི་གིས་ནད་ལེ་ཤ་ལུ་ཕན་ཐོགས་དོ་བཟུམ་ཅིག་ཨིན། ད་ཨ་ནི་བཟུམ་མའི་གདམས་ངག་འདི་ཉམས་སུ་ལེནམ་ད་ལུ་ད་ཨ་ནི་བཟུམ་མའི་གི་གདམས་ངག་གནང་མི་འདི་ལུ་བླ་མ་ཟེར་ཞུཝ་ཨིན། ཏེ་ཁོ་གིས་དེ་ལས་ཁོ་ར་གིས་བཟོ་བཅོས་སྦེ་མེན་པར་ཞིན་ན་སྔོན་གྱི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ཏེ་ང་བཅས་ར་སེམས་ཅན་གྱི་དོན་ལུ་གསུངས་བཞག་མི་གི་གདམས་ངག་ཁྱད་པར་ཅན་འདི་ཚུ་ཏེ་བླ་མ་འདི་གིས་དེ་ལས་ད་རེས་ང་བཅས་ར་ལུ་ནཱ་རིམ་པ་བཞིན་དུ་གནང་འོང་མི་འདི་ལུ་ཏེ་དེ་ལས་དམ་པའི་ཆོས་ཟེར་གདམས་ངག་ཟེར་སླབ་ཨིན། ད་ཨ་ནི་ང་བཅས་ར་ཉམས་སུ་ལེན་ནི་གི་མནོ་བསམ་ཡོད་མི་དད་པ་མོས་གུས་ཡོད་མི་ཨ་ནི་ཚུ་ལུ་དེ་ལས་ཆོས་འདི་ཕར་གནང་འོངམ་ད་ལུ་ད་ཨ་ནི་ཆོས་ཉན་མི་གི་མི་འདི་ལུ་ཏེ་སློབ་མ་ཟེར་སླབ་ཨིན། སློབ་མ་ཟེར། ད་ཨ་ནི་འབདཝ་ད་བླ་མ་གལ་ཆེ། གདམས་ངག་གལ་ཆེ། སློབ་མ་གལ་ཆེ། ད་ཨ་ནི་ང་བཅས་ག་ར་གཅིག་ཁར་ལུ་འཛོམས་དགོ་པས། ད་འཛོམས་ཟེརཝ་ད་གཅིག་ཁར་ལུ་སྤུངས་སྡོད་མི་འདི་མེན། མནོ་བསམ་ཆ་མཉམ་གཅིག་སྦེ་འགྱོ་དགོ་པས། བླ་མ་འདི་གིས་གདུལ་བྱ་སློབ་མ་འདི་ཁོ་རའི་སྡུག་བསྔལ་ལས་ཡར་འདྲེན་ནི་གི་ཐུགས་རྗེ་ཡོད། བླ་མ་འདི་གིས་གསུངས་མི་གི་གདམས་ངག་འདི་ང་བཅས་ར་གིས་ཚིག་རེ་རེ་བཞིན་དུ་ང་བཅས་ར་གིས་ཉན། སེམས་ཁར་བསྐྱེད་ལྟ་བའི་སྒང་ལས་རང་གི་སེམས་ལུ་ཧེ་མ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་གི་ཉོན་མོངས་པ་འདི་ཚུ་ཕར་བསལ་ནི་ལུ་ཕན་ཐོགས་ཏོག་ཏོ། ད་ཧེ་མ་མེད་པའི་གི་དེ་ལས་རང་གི་སེམས་ལུ་ད་དད་པ་ངེས་འབྱུང་བྱང་ཆུབ་ཀྱི་སེམས་ད་དམ་པའི་ཆོས་ཁྱད་པར་ཅན་འདི་ཚུ་གི་དོན་དག་འདི་ཚུ་ཧ་གོ་འགྱོ་མི་འདི་དེ་ལས་ད་ང་བཅས་ར་ཨ་ནི་བླ་མ་དམ་པ་གི་གདམས་ངག་འདི་ལུ་བརྟེན་ཞིན་ན་སྦེ་འོང་དགོ་པས། ད་ཨ་ནི་ཚུ་རིམ་པ་བཞིན་དུ་དེ་ལས་ད་ང་བཅས་རའི་གི་རྒྱུད་ལུ་སྐྱེ་འགྱོ་མི་འདི་ཏེ་བླ་མ་དམ་པའི་གི་གདམས་ངག་ཨིན་མས། ད་ཨ་ནི་བླ་མ་དམ་པའི་གི་གདམས་ངག་འདི་ལུ་བརྟེན་མི་ཤོ་རུང་ཏེ་ང་བཅས་ར་ཆ་ཁྱབ་ཨ་ནི་དོན་གཉེར་ཡོད་མི་གི་སློབ་མ་འདི་ཚུ་གིས་ཏེ་འདི་ཉམས་སུ་ལེན་མི་ག་ལས་ཏེ་རང་གི་སེམས་རྒྱུད་འདི་སྔར་དང་མ་འདྲཝ་ཅིག་འགྱོ་མི་འདི་ད་ཨ་ནི་གདམས་ངག་ཁྱད་པར་ཅན་ཟེར། ད་ཨ་ནི་ཉམས་སུ་ལེན་མི་གི་གང་ཟག་འདི་ད་ཨ་ནི་གདམས་ངག་ཉམས་སུ་ལེན་མི་གང་ཟག་ཟེར་བ་ཅིན་གདམས་ངག་འདི་ཆོས་འདི་ཉམས་སུ་ལེན་དགོ་མནོ་མི་གི་མི་འདི་དེ་ལས་ང་བཅས་ར་དད་པ་ཡོད་མི་འདི་བླམ་ཨ་ནི་ལུ་བརྟེན་མི་ཤོ་རུང་ཆོས་ཨ་ནི་ལུ་བརྟེན་མི་ཤོ་རུང་སྔ་མ་དང་རྩ་ལས་མ་འདྲཝ་སྦེ་སེམས་ཀྱི་མནོ་བསམ་བཏང་ཐངས་འདི་འགྱུར་འགྱོ་མི་འདི་ཏེ་དེ་ལས་སྣོད་ལྡན་གྱི་སློབ་མ་ཟེར་སླབ་ཨིན། ད་ཨ་ནི་གསུམ་གཅིག་ཁར་འཛོམས་ར་འཛོམས་དགོ། ང་བཅས་ར་ཆ་ཁྱབ་དེ་ལས་ད་ཐ་ན་ལུ་ང་བཅས་ཇ་ཅིག་བ་བསྐོལ་མ་འཐུང་ས་ཅི་རུང་ཏེ་དེ་ལས་ཇ་མངར་ཇ་ཅིག་འཐུང་པ་ཅིན་མངར་ཇ་འདི་ནང་གི་རྫས་སྦྱོར་འདི་གཅིག་ཁར་འཛོམས་དགོ་པས། བསུར་ཇ་ཅིག་འཐུང་པ་ཅིན་བསུར་ཇ་གི་རྫས་སྦྱོར་འདི་གཅིག་ཁར་འཛོམས་དགོ་པས། ཨིན་ནི་འདི་གཉིས་ཆ་ར་ཇ་ཨིན། འཐུང་ནི་ང་བཅས་ར་གིས་འཐུང་ནི་ཨིན། དེ་ར་འབད་ས་ཅི་རུང་མངར་ཇ་ནང་དེ་ལས་ད་ང་བཅས་ར་ཕར་བསུར་ཇ་གི་རྫས་སྦྱོར་འདི་ཕར་བླུག། བསུར་ཇ་ནང་ལུ་མངར་ཇ་གི་རྫས་སྦྱོར་འདི་ཚུར་བླུག་པའི་སྒང་ལས་ཏེ་དེ་ཞིམ་ཏོང་ཏོ་མེད། ཕུན་སུམ་མ་ཚོགས་པའི་གྲས་ཨིན་མས། དེ་ལས་ད་ཨ་ནི་འབད་ནི་འདི་གིས་ད་ང་བཅས་ག་ཅི་འབད་རུང་གཅིག་ཁར་འཛོམས་དགོ་པས། ད་དོན་དག་བཅུད་ངོ་མ་ལུ་ང་བཅས་ར་ཆོས་གནང་མི་གི་བླ་མའི་གི་ཐུགས་བསྐྱེད། ཆོས་ཞུ་མི་གི་སློབ་མའི་གི་དད་པ་མོས་གུས། གསུང་མི་གི་ཆོས་འདི་ནང་ལུ་ཆགས་སྡང་ཕྱོགས་རིས་གཞན་ལུ་ཟུར་ཟ་སྐུར་འདེབས་འདི་རྣམ་ཅོ་ཁར་གོཝ་ཅིག་ང་ལོག་ཅི་ར་ཞུ་དོ་བཟུམ་ཨིན། ཏེ་རང་གི་སེམས་ལེགས་ཤོམ་སྦེ་ཡོད་མི་ནི་ལུས་ཀྱི་ར་ད་ཨ་ནི་ཨ་ནེམ་ཅིག་འོང་ནི་མས་པ། ཨ་ནི་དེ་ལས་ཐུགས་རྗེ་གནང་ཐངས་ཨ་ནི་སྦེ་འོང་ནི་མས་པ། ཨ་ནི་འབད་བཞག་འདི་ཨ་ནི་སྦེ་འོང་ནི་མས་པ་ཟེར་དོ་བཟུམ། ཏེ་དེ་ལས་ཆགས་སྡང་ཕྱོགས་རིས་ཀྱི་དབང་གིས་རང་གི་སེམས་ལུ་དེ་ལས་ཕན་ཐོགས་ནི་འདི་ཕར་བཞག། འགྲོས་ཀྱིས་འགྲོས་ཀྱིས་ར་ཆགས་སྡང་མ་འདྲཝ་ཅིག་སྐྱེ་འོང་པ་ཅིན་ད་ཨ་ནི་ཕན་མི་ཐོགས་པས་སྨོ་ཤིག། ད་ཅི་ང་སླབ་དོ་བཟུམ་སྦེ་མངར་ཇ་ནང་ཚྭ་བཏབ་དོ་བཟུམ། ད་དེ་ལས་ཕར་ཚྭ་ཇ་ནང་ལུ་ཚྭ་ཡང་བཏབ་ཀོ་རུ་མེ་བཏབ་དོ་བཟུམ། ད་ཨ་ནི་བཟུམ་སྦེ་དེ་ལས་ལེགས་ཤོམ་མི་འོང་། ཇ་དང་ཆང་ཟེར་ས་ཅི་རུང་མ་གཞི་ང་བཅས་ར་ག་ར་གིས་ར་འཐུང་ནི་ཅིག་ཨིན་མས། ད་དེ་ལས་དེ་གོ་མི་ཚུགས། དེ་འབདཝ་ད་ཇ་དང་ཆང་གཅིག་ཁར་ལ་བསྲེ་ད་རུང་ལེགས་ཤོམ་མེད་པ་སྨོ་ཤིག། ད་ཨ་ནི་བཟུམ་སྦེ་ང་བཅས་ར་ཆ་ཁྱབ་སློབ་མ་དང་བླ་མ་དང་གདམས་ངག་གསུམ་གཅིག་ཁར་ལེགས་ཤོམ་སྦེ་འཛོམས་ཆི་བ་ཅིན་ང་བཅས་ག་དེ་སྦེ་ཨིན་ས་ཅི་རུང་འཁོར་བའི་སྡུག་བསྔལ་འདི་ལས་མ་གྲོལ་གྱི་ཏེ་དེ་ལས་དཔེ་རྩ་ལས་ར་མི་སྲིད་ཟེར་ཞུ་ནི་ཨིན། ཏེ་ང་བཅས་ར་གིས་ད་ལྟོ་འབད་མ་ཚུགས་པར་སྡོད་པའི་གི་སྐྱོན་འདི་ག་ཅི་སྨོ་ཟེརཝ་ད་ཨ་ནི་གསུམ་གཅིག་ཁར་ལུ་ཕུན་སུམ་མ་ཚོགས་པའི་གི་རྟགས་མཚན་ཨིན། ཏེ་གཅིག་ཁར་ཕུན་སུམ་ཚོགས་པ་ཅིན་ང་བཅས་ལཱ་བྱང་ཉེས་ཅིག་བ་ལཱ་ཕར་ཐབས་ཆག་ཅིག་བ་ར་མེད་ས་ཅི་རུང་ལཱ་འདི་གི་གྲུབ་འབྲས་ཐོན་ནི་འདི་གི་རྒྱུ་རྐྱེན་གཅིག་ཁར་འཛོམས་པ་ཅིན་དེ་སྦེ་ར་འབད་ཚུགས་སྨོ། ཨ་ཝ་ཅིག་ར་བ་མ་ཕྱག་ས་ཅི་རུང་དེ་ལས་ཨ་ཝ་འདི་ཕྱག་པའི་སྐབས་སུ་ལུ་ཡང་དེ་ལས་ཕར་ཨ་ཝ་འདི་ཕྱག་དགོཔ་ཅིག། འདི་ཕྱག་ནི་གི་ཅ་ལ། འདི་ཆུ་འཁྱུ་ནི་གི་ཅ་ལ། འདི་ལཱ་འབད་མི་འབད་ཐངས་གཅིག་ཁར་འཛོམས། ཨ་ཝ་ལེགས་ཤོམ་སྦེ་ཕྱག་ཚུགས་སྨོ་ཤིག། དེ་ལས་ང་བཅས་ར་ད་དེ་བཟུམ་སྦེ་ཡང་ལཱ་ལེགས་ཤོམ་དཀོན་མཆོག་ལུ་མཆོད་པ་ཅིག་བ་མ་ཕུལ་ས་ཅི་རུང་ད་ཨ་ནི་བཟུམ་སྦེ་ག་ར་གཅིག་ཁར་འཛོམས་དགོ། ད་ཨ་ནི་འབདཝ་ད་ང་གིས་ལོག་ཅི་ལོག་ཅི་ཞུ་མི་འདི་ར་ད་ང་བཅས་ཀྱིས་ད་ཨ་ནི་གདམས་ངག་འདི་ཉམས་སུ་ལེན་མི་གི་སྐབས་སུ་ལུ་ཆོས་གནང་མི་གི་བླ་མ་མཚན་ཉིད་དང་ལྡན་པ། ཆོས་ཞུ་མི་གི་སློབ་མ་མཚན་ཉིད་དང་ལྡན་པ། བླ་མ་འདི་གིས་གསུངས་མི་གདམས་ངག་འདི་གདུལ་བྱ་སློབ་ བླ་མ་གིས་གསུངས་མི་གདམས་ངག་འདི་གདུལ་བྱ་སློབ་མ་ལུ་ཕན་ཐོགས་པའི་མཚན་ཉིད་དང་ལྡན་པ་གསུམ་གཅིག་ཁར་འཛོམས་ར་འཛོམས་དགོ་ཟེར་ཞུ་ནི། ད་ཨ་ནི་འབདཝ་ད་ང་ལོག་ཅི་ལོག་ཅི་ར་ཞུ་དགོཔ་འདུག། ད་ད་རེས་ནངས་པ་འཕྲུལ་ཆས་ཀྱི་ཐོག་ལས་ག་དེམ་ཅིག་འབད་ཚུགས་འདི་གིས་ད་ཨ་ནི་ནངས་པ་ད་ཆོས་བཤད་འདྲ་མི་འདྲ་ལེ་ཤ་ཡོདཔ་འོང་ནི་མས། ཏེ་ང་གིས་གནམ་མེད་ས་མེད་མི་ཤེས། ཨ་ཙི་རེ་གོཝ་ད་ཨ་ནི་ཚུ་ནང་ལས་ཕར་ལུ་ལ་ལུ་ཅིག་ལུ་དེ་ལས་ཏེ་དགའཝ་མ་དགའཝ་ཆགས་སྡང་གི་སེམས་འདྲ་མི་འདྲ་ད་ཨ་ནི་སྦེ་གི་ཐོག་ལས་ཏེ་གདུལ་བྱ་སློབ་མ་ཚུ་གི་རྒྱུད་དཀྲུགས་ཏེ་གི་སྦེ་འགྱོ་མི་ལེ་ཤ་ཐོན་དོ་ཡོད་མས། ཨ་ནི་ཚུ་ཁྱོད་ར་དྲནམ་ནང་ཏེ་སྟོན་དགོ། ཐུགས་རྗེ་ལེགས་ཤོམ་སྦེ་གནང་ད། ང་བཅས་ར་ཚུ་གིས་ད་ག་ནི་འབད་མི་དགོ། བདེ་བ་ཅན་གྱི་སྨོན་ལམ་ཚུ་གི་ནང་ཁོངས་ནང་ལས་ཁམས་གསུམ་སེམས་ཅན་སྲིད་ལས་སྡིག་བྱ་བ། བྱང་ཆུབ་སེམས་དཔའ་རྣམས་ལ་སྐུར་པ་བཏབ། དོན་མེད་སྡིག་ཆེན་བསགས་པ་མཐོལ་ལོ་བཤགས་ཟེར་གསུངས་པའི་གི་རྒྱུ་མཚན་འདི་ག་ཅི་སྨོ། ང་བཅས་ར་གིས་ཆོས་སྦོམ་ག་ནི་ཤེས་མ་ཚུགས་ས་ཆོས་ཤེས་མི་ཆགས་སྡང་ཅན་ཅིག་གིས་ཏེ་ཁ་ལས་ཀྱི་ཚིག་འདི་གིས་ང་བཅས་ཀྱི་སེམས་འདི་མེདཔ་བཏང་འོང་པ་ཅིན། ད་ང་བཅས་ར་ཆ་ཁྱབ་ཐོབ་པར་དཀའ་བའི་གི་མི་ལུས་འདི་དམ་པའི་ཆོས་ལུ་བརྟེན་དགེ་བའི་བཤེས་གཉེན་ལུ་བརྟེན་ཞིནམ་ལས་ལེགས་ཤོམ་ལས་ལེགས་ཤོམ་ཅིག་གི་འགྱོ་ནི་གི་མནོ་བསམ་བཏང་མི་གི་དད་པ་ཅན་ཅིག་ཨིན་ས་ཅི་རུང་ཨ་ནི་ལོག་པའི་དགེ་བའི་བཤེས་གཉེན་འདི་གིས་མཁས་མཁས་ར་འདྲཝ་འཇོན་འཇོན་ར་འདྲཝ་ཚ་ཁ་ཚུད་ཚུད་ར་འདྲཝ་ཁོ་བ་མཁས་མེད་མེད་ར་འདྲཝ་སྦེ་འབད་ཞིནམ་ལས་ཏེ་གཞན་གྱི་སེམས་འདི་ལོག་པའི་ལམ་ལུ་འཇུག་འགྱོ་མི་དེ་ལེ་ཤ་ཐོན་དོ་ཡོདཔ་ཨིན་མས། ད་ཨ་ནི་ཚུ་ང་བཅས་ར་ཆ་ཁྱབ་ཀྱིས་ད་ལོག་པའི་ལམ་ལུ་ཁྲིད་མི་ཨིནམ་འདི་ང་བཅས་ར་ཚུ་གིས་ཧ་གོ་ར་གོ་དགོ། ད་ཨ་ནི་གལ་ཆེ་དགོ། དེ་འབད་ནི་འདི་གིས་ང་བཅས་ད་ཆོས་གནང་མི་གི་བླམ་ད་ཞུ་ནི་གི་ཆོས་ཆོས་ཉན་མི་གི་སློབ་མ་གསུམ་གཅིག་ཁར་འཛོམས་ཏེ་གི་སྦེ་འགྱོ་བ་ཅིན་ད་ཅི་ང་དཔེ་བཞག་ཞུ་དོ་བཟུམ་སྦེ་ང་བཅས་ཇ་ཅིག་བ་མ་འཐུང་ས་ཅི་རུང་དེ་གི་རྫས་སྦྱོར་འདི་གཅིག་ཁར་འཛོམས་ན་ལེགས་ཤོམ། ད་དེ་བཟུམ་སྦེ་ང་བཅས་ར་ཅིག་ཚུ་གིས་ད་ཤིང་འབྲས་ཅིག་བ་མ་ཟ་ས་ཅི་རུང་ཨ་ནི་ཤིང་འབྲས་འདི་ཟ་ཐངས་འདི་དང་ལཱ་འབད་ཐངས་འདི་གཅིག་ཁར་འཛོམས་མི་ག་ལས་ལེགས་ཤོམ། ག་ཅི་འབད་ས་ཅི་རུང་ཏེ་རྒྱུ་རྐྱེན་རྟེན་འབྲེལ་འདི་གཅིག་ཁར་འཛོམས་མི་ག་ལས་ཕུན་སུམ། རྒྱུ་རྐྱེན་རྟེན་འབྲེལ་ལེགས་ཤོམ་འདི་གཅིག་ཁར་འཛོམས་མི་ག་ལས་ཏེ་ཕུན་སུམ་ཚོགས་ཏོག་ཏོ་འོང་ནི་འདི་ང་བཅས་ར་ག་ར་གིས་ར་མ་ཤེསཔ་རྩ་ལས་ར་མེད། རྡོག་མ་ཁམ་ཏོག་ཅིག་བ་ར་མ་ཟ་ས་ཅི་རུང་ཏེ་རྒྱུ་རྐྱེན་རྟེན་འབྲེལ་འདི་གཅིག་ཁར་ལེགས་ཤོམ་སྦེ་མ་འཛོམས་པ་ཅིན་རྩི་ནད་ཅིག་དྲགཔ་ཅིག་ད་ར་ཁ་ཤུ་སྦེ་འབད་ཤོང་ཏེ་ཟུག་རྐྱབ་དགོ་ལོ། ཨེ་མ་ཡ་ཟ་མི་ཚུགས་སྨོ་གོ་ཤིག། ཨ་ནི་ཚུ་ང་བཅས་ར་ཚུ་གིས་ཧ་གོ་དགོ་པ་ད། ཡ་ད་ཏེ་ང་ད་མདོར་བསྡུས་ཅིག་ཞུ་ཚརཝ་སྨོ། ད་གདམས་ངག་ཉམས་སུ་ལེན་མི་གི་སྐབས་ལུ་དེ་ལས་ང་བཅས་ར་ཆ་ཁྱབ་ཀྱིས་ད་སྣང་བ་གང་ཤར་གྱི་ཐོག་ལས་ཆོས་རེ་ཞུ་ཞུ་སྦེ་ཨའོ་ང་ཆོས་བཤད་ཉན་དོ་ཟེར་ཆོས་ཞུ་དོ་ཟེར་སྡོད་དེ་གི་སྦེ་དེ་ལས་ང་བཅས་ཀྱི་རྒྱུད་ལུ་ཡོན་ཏན་ཁྱད་པར་ཅན་ཅིག་སྐྱེ་ཚུགས་པས་ན་ཟེར་བ་ཅིན་ད་ཨ་ནི་སྐྱེ་མི་ཚུགས། ཏེ་ཨིན་ད་ར་འབད་ས་ཅི་རུང་ང་བཅས་ཆོས་བཤད་ཀྱི་བཅའ་མར་གཏོགས། ད་ཆོས་ཀྱི་སྡེ་ཚན་ནང་བཞུགས་མི་ཚུ་འབད་ས་ཅི་རུང་ཡང་དེ་ལས་ད་མང་ཆེ་བ་འདི་ག་ར་ད་ཁྱེད་ར་ཆ་ཁྱབ་སོ་སོ་གི་ཕྱག་ལཱ་གནང་སྟེ་གི་སྦེ་ཏེ་རང་གི་མི་ཚེ་སྐྱོང་བཞུགས་མི་གི་བུ་གཞི་བུམོ་གི་དགོངས་འགྲེལ་འཐབ་བཞུགས་མི་འབད་ནི་འདི་གིས་ད་གནམ་མེད་ས་མེད་ཀྱི་རྣམ་པར་དག་པ་འདི་ཏེ་ང་བཅས་ར་བླམ་ཆོསཔ་ཏེ་འཇིག་རྟེན་མ་བཅའ་མི་གིས་འབད་ས་ཅི་རུང་འབད་ཚུགས་པར་ལཱ་ཁག་འདུག་པ། ད་ང་བཅས་ར་མི་ཚེ་གི་འཚོ་སྐྱོང་བུ་གཞི་བུམོ་ཏེ་བདག་འཛིན་འཐབ་མི་ཚུ་གིས་ཏེ་གནམ་མེད་ས་མེད་འབད་ཚུགས་པར་ལཱ་ཁག་ཡོད། ཨིན་ད་ར་འབད་ས་ཅི་རུང་ད་ཨ་ནི་ནང་ལུ་རང་གི་སེམས་ལུ་ད་ད་ཅི་ཞུ་དོ་བཟུམ་སྦེ་ད་ཆགས་སྡང་ཕྱོགས་རིས་གཡོ་སྒྱུ་ངན་ལྷད་བསམ་པ་ངན་པ་ཨ་ནི་མི་གི་དབང་དུ་མ་སོང་བར་བསམ་པ་བཟང་པོའི་གི་ཐོག་ལས་ང་བཅས་ར་ཆ་ཁྱབ་ཀྱིས་ད་དུས་དང་རྣམ་པ་ཀུན་ཏུ་དྲོ་པ་མ་ལས་ཡར་ལོང་མི་ག་ལས་ཡ་དཀོན་མཆོག་མཁྱེན། ད་རིས་ཉིནམ་གཅིག་ལུ་ངེའི་སེམས་ལུ་བསམ་པ་བཟང་པོ་འདི་གི་མཐུ་ཅིག་དང་མ་འདྲཝ་ཅིག་སྐྱེ་བཅུག་ཅིག། བསམ་པ་ངན་པ་འདི་སྐད་ཅིག་ཙམ་ཡང་སྐྱེ་མ་བཅུག། ང་གིས་ད་རིས་ཉིནམ་གཅིག་ལུ་རོགས་ལུ་ཕན་ག་དེ་ཐོགས་ཐུབ་པའི་ཐོགས་ཚུགས་ཚུགས་པའི་གི་ལཱ་ཅིག་འབད་བཅུག། ད་ང་གིས་ད་རིས་ངེ་གི་རྐྱེན་ལུ་བརྟེན་ཏེ་གི་སྦེ་ཏེ་གཞན་གྱི་རྒྱུད་ལུ་ཉོན་མོངས་པ་སྐྱེ་མ་བཅུག་ཟེར་བའི་གི་མནོ་བསམ་ཅིག་བཏང་སྟེ་གི་སྦེ་ལཱ་འབད་བཅུག། ད་ཕྱི་རུ་ཉལ་རནམ་ད་འབད་ས་ཅི་རུང་རང་གི་སེམས་ལུ་བརྟག་ཞིབ་དཔྱད་བལྟ། དེ་ལས་ང་བཅས་ར་ཆ་ཁྱབ་ཀྱིས་ཡ་ད་རིས་ཉིནམ་གཅིག་ལུ་ང་གིས་ད་རང་གཞན་གཉིས་ལུ་ཕན་པའི་གི་ལཱ་ག་ད་ད་རིས་ཉིནམ་གཅིག་ལུ་ང་གིས་ངེ་གི་ལུས་ངག་ཡིད་གསུམ་གྱི་སྒོ་ལས་གཞན་ལུ་གནོད་པའི་གི་ལཱ་ག་ཅི་འབད་ནུག་ག་བལྟ་ཞིན་ན་གནོད་པའི་གི་ལཱ་འབདཝ་ཡོད་པ་ཅིན་བཤགས་པ་ཕུལ། ལོག་ཤུལ་མ་དེ་བཟུམ་མི་འབད་ནི་གི་སྡོམ་སེམས་བླང་། ཕྱི་རུ་ཉལ་རནམ་ད་ང་བཅས་ར་དཀོན་མཆོག་ལུ་གསོལཝ་བཏབ། བླ་མ་ལུ་གསོལཝ་བཏབ། ལེགས་ཤོམ་འབདཝ་ཡོད་པ་ཅིན་ཨ་ནི་གི་དགེ་རྩ་འདི་ཚུ་རང་གི་ད་ལྟ་ཡི་ལུས་རྟེན་སྐྱེས་པའི་ཕ་མ་གཉིས་ཀྱིས་གཙོས་པའི་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་སངས་རྒྱས་ཀྱི་གོ་འཕང་ཐོབ་པའི་གི་རྒྱུ་ལུ་འགྱུར་བཅུག་ཅིག། ངེའི་དགེ་བའི་རྩ་བ་འདི་ད་ལྟ་ལ་དུས་གསུམ་གྱི་སངས་རྒྱས་ཐམས་ཅད་དང་རྗེ་བཙུན་འཇམ་དཔལ་དབྱངས་དང་ཀུན་ཏུ་བཟང་པོ་ལ་སོགས་པ་གིས་དགེ་བའི་རྩ་བ་བསྔོ་སྟེ་གི་སྦེ་སེམས་ཅན་ལུ་ཕན་ཐོགས་དོ་བཟུམ་སྦེ་ངེའི་དགེ་རྩ་འདི་གིས་ཕན་ཐོགས་བཅུག་ཅིག་ཟེར་བའི་མནོ་བསམ་ཅིག་བཏང་སྟེ་གི་སྦེ་ལཱ་འབད་འགྱོ་བ་ཅིན་ཏེ་ཁྱེད་ར་ཚུ་འཇིག་རྟེན་པ་ཨིན་ཏེ་འབད་ས་ཅི་རུང་ཡང་ཏེ་དེ་ལས་ང་བཅས་ར་ཆོས་རྣམ་དག་ཅིག་བ་ཡང་ལྷག་སྦེ་འགྱོ་ནི་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ཁྱེད་ཀྱི་འབད་ཐངས་འདི་ཨ་ནེམ་ཅིག་གི་ཐོག་ལས་འབད་ཚུགས་པ་ཅིན་ཏེ་བཏུབ་ར་བཏུབ་པས་ཟེར་ཞུ་ནི། ཏེ་མ་གཞི་ ད་ཨ་ནི་སྐྱེ་གནས་བར་དོ་གི་སྐབས་ཀྱི་གདམས་ངག་ཁྱད་པར་ཅན་ཉམས་སུ་བླངས་ཏེ་གི་སྦེ་ང་བཅས་ཀྱི་མི་ཚེ་འདི་ནང་ལུ་སངས་རྒྱས་ནི། ཤིཝ་ཅིག་སངས་རྒྱས་ནི། དེ་གི་ཤུལ་མ་སངས་རྒྱས་ནི་འདི་དགོ་པ་ཅིན་ད་ཨ་ནེམ་ཅིག་གིས་རྩ་ལས་ར་མི་བཏུབ་ཟེར་ཞུ་ནི། ག་དེ་སྦེ་ཨིནམ་ཟེར་བ་ཅིན་ད་ཨ་ནི་བླ་མ་མཚན་ཉིད་དང་ལྡན་མི་གི་ཞབས་ལས་སློབ་མ་མཚན་ཉིད་དང་ལྡན་པ་འདི་གིས་དེ་ལས་གདམས་ངག་ཁྱད་པར་ཅན་འདི་ཚུ་ཞུ། ད་དེ་གི་ནང་ལས་གསུངས་མི་གི་དེ་ལས་དམ་བཅའ་འདི་ཚུ་ང་བཅས་ར་གིས་མ་ཉམས་པར་བསྲུང་། ད་མདོ་སྔགས་ཀྱི་གཞུང་འདི་ཚུ་ལུ་ང་བཅས་ར་གིས་དེ་ལས་ཏེ་ད་དང་པ་ར་ཆོས་འདི་ཚུ་ཞུ་སྟེ་གི་སྦེ་ང་བཅས་ར་གི་རྣམ་ཅོ་ཁར་ཆོས་འདི་གོ་བའི་སྒང་ལས་ང་བཅས་ར་གི་སེམས་ལུ་ཧེ་མ་མ་ཤེས་པར་སྡོད་མི་འདི་ཚུ་ག་ཤེས་འགྱོཝ་ཨིན། ད་ཨ་ནི་ཤེས་འགྱོ་མི་འདི་ལུ་ག་ཅི་ཟེར་སླབ་ཟེར་བ་ཅིན་ཨ་ནི་ཤེས་རབ་ཟེར་སླབ་ཨིན། དེ་ག་ཅི་ཤེས་རབ་ཟེར་སླབ་ཟེར་བ་ཅིན་ཐོས་པའི་ཤེས་རབ་ཟེར་སླབ་ཨིན། ཆོས་རྣམ་ཅོ་ཁར་ཐོསཔ་ད་ལུ་ང་བཅས་ར་གི་སེམས་འདི་གཞན་དང་མ་འདྲ་བའི་གི་དེ་ལས་ནུས་པ་ཡར་གོང་འཕེལ་འགྱོ་མི་འདི་ལུ་ཏེ་ཐོས་པའི་ཤེས་རབ། ད་ཨ་ནི་ཐོས་པའི་ཤེས་རབ་ཅིག་སྦེ་བཞག་པ་མི་བཏུབ། ད་ཨ་ནི་ཐོས་པའི་ཤེས་རབ་འདི་ལུ་བརྟེན་ཞིན་ན་དོ་རུང་ཨ་ནི་གི་ཐོག་ལུ་ལོག་ཅི་ལོག་ཅི་ཐོས་པའི་ཤེས་རབ་འདི་ལྷན་སྐྱེས་གྲུབ། ད་ཨ་ནི་གི་ཤུལ་མ་ལུ་བསམ་པའི་ཤེས་རབ་ཟེར་བའི་སྒང་ལས་རྣམ་ཅོ་ཁ་ལུ་གོ་མནོ་བསམ་བཏང་ཐངས་ཧེ་མ་བ་དྲགཔ་ཅིག་འོང་མི་འདི་ལུ་དོ་རུང་ལོག་ཅི་ལོག་ཅི་ང་བཅས་ར་གིས་བསམ་བློ་བཏང་སྟེ་གི་སྦེ་ཆོས་འདི་ལུ་བསམ་བློ་བཏང་སྟེ་གི་སྦེ་བལྟ་འོང་མི་སྒང་ལས་ཧེ་མ་རྣམ་ཅོ་ཁར་གོ་སྟེ་གི་སྦེ་ང་བཅས་ར་གི་སེམས་ལུ་གོ་བ་མ་འདྲཝ་ཅིག་སྐྱེ་འོང་མི་འདི་བ་དོ་རུང་ཁོ་ར་གནམ་མེད་ས་མེད་མ་འདྲཝ་ཁྱད་པར་ཅན་གྱི་དེ་ལས་མནོ་བསམ་བཏང་ཐངས་ད་ཡར་གོང་འཕེལ་གནམ་མེད་ས་མེད་འགྱོ་སྟེ་གི་སྦེ་འོང་མི་འདི་ལུ་ཏེ་བསམ་པའི་ཤེས་རབ་ཟེར་སླབ་ཨིན། རང་གིས་མནོ་བསམ་བཏང་ཡི་བཏང་ཡི་དེ་ལས་ཏེ་ང་བཅས་ར་ག་ར་གིས་ར་མ་ཤེས་མི་ཉམས་མྱོང་ཟེར་མི་འདི་སྨོ། ད་ང་བཅས་ཀྱིས་ལཱ་ག་ཅི་འབད་ས་ཅི་རུང་ཨའོ་ཁོ་ཨ་ནི་ལུ་ཉམས་མྱོང་ཐོན་སོ་ནུག་ཟེར་སླབ་ནི་ཡོད་སྨོ། ཆོས་དང་འཇིག་རྟེན་གྱི་བྱ་བ་ག་ཅི་འབད་ས་ཅི་རུང་ཨ་ནི་ཆོས་འདི་ལུ་ད་ཧེ་མ་ཤེས་མི་འདི་ཁ་ལུ་ང་བཅས་ར་གིས་ལོག་ཅི་ལོག་ཅི་མནོ་བསམ་བཏང་འོང་མི་སྒང་ལས་ཏེ་ཉམས་མྱོང་མ་འདྲཝ་ཐོན་འོང་མི་འདི་ལུ་ཏེ་དེ་ལས་བསམ་པའི་ཤེས་རབ་ཟེར་སླབ་ཨིན། ད་ཨ་ནི་བསམ་པའི་ཤེས་རབ་འདི་སྐྱེ་འོང་མི་སྒང་ལས་ཏེ་ང་བཅས་ཀྱི་མི་འདི་དེ་ལས་ད་ཆོས་ལུ་དད་པ་ཡོད་མི་གི་མི་འདི་གི་རྒྱུད་ལུ་དང་པ་ཐོས་པའི་ཤེས་རབ། གཉིས་པ་བསམ་པའི་ཤེས་རབ་འདི་གིས་སྒྲོ་འདོགས་ལེགས་ཤོམ་སྦེ་བཅད་དེ་གི་སྦེ་རང་གིས་ཨིན་ཅི་མིན་ཅི་དམ་པའི་ཆོས་ཟེར་མི་འདི་ག་དང་མ་འདྲཝ་ཅིག་གི་ཁྱད་ཆོས་ཅིག་ཨིན། དོན་ངོ་མ་ལུ་ང་གིས་ལོག་ཅི་ལོག་ཅི་ར་ཞུ་དོ་བཟུམ་སྦེ་དངོས་པོའི་གནས་ཚུལ་དང་འཁྲིལ་འཁྲིལ་བའི་གི་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ཁོ་ར་སངས་རྒྱས་པའི་གི་ལམ་འདི་ང་བཅས་ལུ་སྟོན་བཞག་མི་གི་ཁྱད་ཆོས་ཁྱད་པར་ཅན་ཅིག་ཨིན་མི་གི་ངེས་ཤེས་འདི་ཏེ་ང་བཅས་ཀྱི་སེམས་ལུ་སྐྱེ་འོང་མི་སྒང་ལས་ཏེ་རོགས་ཀྱིས་ད་ལྟོ་ར་ཆོས་འདི་ཕར་སྤང་བཏང་པ་ཅིན་ཨིན། འདི་མ་སྤང་པ་ཅིན་ཆོས་སྐད་ར་བཏོག་བཀོ་ནི་ཟེར་རུང་ཏེ་དེ་ལས་དེ་གིས་རྒྱབ་སྐྱོར་ར་མི་རྐྱབ། དེ་ནང་ལས་ད་དེ་གཉིས་ཀ་གདམ་ཁ་རྐྱབ་འོང་ཟེར་བ་ཅིན་སྐད་བཏོག་བཀོ་མི་འདི་ར་གདམ་ཁ་རྐྱབ་འོང་། ད་དེ་ལས་ཆོས་འདི་ཕར་སྤང་ན་མི་སྤང་། ཆོས་འདི་ཕར་སྤང་ད་པ་ཅིན་སྐྱེ་བ་དང་ཚེ་རབས་ཀྱི་དེ་ལས་ལམ་འགྱངམ་མས། སྐད་བཏོག་བཀོ་མི་འདི་ཁོ་གིས་སྐད་བཏོག་རུང་བཏོག་མ་བཏོག་རུང་མ་བཏོག། ནམ་ཅིག་ཚེ་ང་བཅས་ཤི་ར་ཤི་དགོ། དེ་ལས་ང་བཅས་ར་ཏེ་ཤི་ནི་འདི་ཏེ་ཧབ་ཤི་ཅིག་མ་གཏོགས་ཅིག་ཁྱད་པར་ག་ནི་མེད། ད་ཨ་ནི་བཟུམ་འབདཝ་ད་ལུ་ཨ་ནི་བསམ་པའི་ཤེས་རབ་ཟེར་མི་འདི་ཏེ་ཐོས་པའི་ཤེས་རབ་ཀྱི་ཤུལ་མ་ལུ་ཨ་ནི་སྐྱེ་དགོ་པས། དེ་ལས་ད་དེ་ལས་བསམ་པའི་ཤེས་རབ་འདི་རྐྱངམ་གཅིག་གིས་བཏུབ་ཨིན་ན་ཟེར་བ་ཅིན་དེ་གིས་མི་བཏུབ། དེ་ལས་ད་ཨ་ནི་བསམ་པའི་ཤེས་རབ་འདི་གིས་ཧ་ཏི་ཏི་སྦེ་གོ་ཚརཝ་ད་ལུ་དེ་ལས་ད་ཨ་ནི་གི་དོན་འདི་ང་བཅས་ར་ཚུ་གི་སེམས་དང་ག་དེ་ཅིག་སླ་བསྲེ་ཚུགས་ཚུགསཔ་བསྲེ་ཞིན་ན་ཐོས་པའི་ཤེས་རབ་ཟེར་བའི་སེམས་ཨིན་སྨོ། ད་དེ་བཟུམ་སྦེ་བསམ་པའི་ཤེས་རབ་ཟེར་བའི་སེམས་ཨིན། ད་ཨ་ནི་ད་སེམས་ཀྱི་སྒྲིབ་པ་འདི་ཕར་འཁྱུ་ཞིན་ན་སེམས་ལུ་ཡོད་པའི་གི་ཡོན་ཏན་ཁྱད་པར་ཅན་འདི་ཚུ་ཡར་མ་ཤེསཔ་འདི་ཤེས་འགྱོ་མི་འདི་ལུ་ཐོས་པའི་ཤེས་རབ་བསམ་པའི་ཤེས་རབ་ཟེར་འབད་དོ་བ། ད་ཨ་ནི་ད་ངོ་མ་ཤེས་དགོཔ་དུས་ག་ག་དེ་ར་སྒོམ་པའི་ཤེས་རབ་འདི་གིས་སྦེ་ཤེས་དགོ་པས། དེ་ལས་ང་བཅས་ར་ཆ་ཁྱབ་ད་ཨ་ནི་འབདཝ་ད་ད་སྒོམ་པའི་ཤེས་རབ་ཟེར་ག་ལས་དེ་ལས་ང་བཅས་ར་ད་སྒོམ་རྐྱབ་མི་ཟེར་མི་ཅིག་ད་རེས་ནངས་པ་ད་དར་ཁྱབ་ཡོད་སྨོ། ད་ཨ་ནི་འབདཝ་ད་སྒོམ་རྐྱབ་མི་འདི་ལེ་ཤ་ཡོད་པ། དེ་འབདཝ་ད་ཐོས་པའི་ཤེས་རབ་མེད་པའི་ག་ལས་སྒོམ་ཚགས་ཁར་མི་ཚུད། ད་དེ་ལས་ཐོས་པའི་ཤེས་རབ་ཅིག་ཡོད་པ་ཅིན་སྒོམ་དེ་ཨ་ཙི་ཙི་དྲག། དེ་ལས་རྐྱབ་ཐངས་ཤེས་པ་དེ་ལས་ཁོ། ད་དེ་ལེགས་ཤོམ་ཅིག་ར་འགྱོ་བཏུབ་ཨིན་ན་ཟེར་བ་ཅིན་དོ་རུང་བསམ་པའི་ཤེས་རབ་འདི་མེད་པ་ཅིན་དོ་རུང་འགྱོ་མི་བཏུབ། ཏེ་བསམ་པའི་ཤེས་རབ་འདི་ལེགས་ཤོམ་ཅིག་ཡོད་པ་ཅིན་དོ་རུང་སྒོམ་དེ་དེ་བ་དྲགཔ་ཅིག་འགྱོ་འོང་། དེ་ལས་ད་དེ་འབདཝ་ད་ཐོས་པའི་ཤེས་རབ་དང་བསམ་པའི་ཤེས་རབ་ཀྱི་ཐོག་ལས་ཏེ་གོ་བ་འདི་གོ། ཏེ་སྒོམ་འདི་རྐྱབ་སྦེ་འབདཝ་ད་དེ་གིས་ད་ཤེས་ར་ཤེས་ཚར་ཡི་ན་ཟེར་བ་ཅིན་དོ་རུང་ཤེས་མི་ཚུགས་དོ་རུང་། ད་ཨ་ནི་ཐོས་པའི་ཤེས་རབ་དང་བསམ་པའི་ཤེས་རབ་ཀྱིས་ཧ་གོ་འོང་མི་གི་དོན་དག་འདི་ད་ང་བཅས་ར་གི་དབེན་པའི་རི་ཁྲོད་ལུ་སྡོད་དེ་གི་སྦེ་དེ་ལས་ད་དེ་ལས་ང་བཅས་ར་དབེན་པ་རྣམ་གསུམ་ཟེར། ཏེ་ལུས་དབེན་པ། ད་ལུས་དབེན་པ་ཟེར་བ་ཅིན་ང་བཅས་ར་གཟུགས་ཀྱི་སྒོ་ལས་ལཱ་ག་ནི་མེད་པར་སྐྱིད་ཏོང་ཏོ་སྦེ། སྡོད་ནི། ད་དེ་ལས་ངག་དབེན་པ་ཟེར་བ་ཅིན་ད་ཨ་ནི་ཁ་ལས་བྱེད་མེད་པའི་གི་གཏམ་སླབ་ནི་འདི་ཕར་བཞག། ཐ་ན་ལུ་དེ་ལས་ང་བཅས་ར་གིས་མ་ཎི་བགྱང་ནི་བཛྲ་གུ་རུ་བགྱང་ནི་ཚུ་གནས་སྐབས་ཅིག་ཨ་ནི་སྒོམ་འདི་རྐྱབ་པའི་གི་སྐབས་ལུ་ད་ཨ་ནི་ཚུ་ལག་ལེན་མ་འཐབ་པར་སྡོད་དགོཔ་དེ་ལས་ཁོ་ར། ད་དེ་ལས་སེམས་དབེན་པ་ཟེར་བ་ཅིན་སེམས་འདི་གིས་དེ་ལས་ང་བཅས་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་གི་བྱེད་མེད་པའི་གི་མནོ་བསམ་འདི་ང་བཅས་མི་ཚེ་གཅིག་ར་བཏང་སྡོད་ས་ཅིག་རུང་ད་ཚིམ་ནི་མེད་སྨོ། གྲུབ་འབྲས་ག་ནི་ཐོན་ནི་མེད། ད་ཨ་ནི་བཟུམ་མའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་གི་སེམས་འདི་འདི་ཕར་བཞག་ད། ད་ང་བཅས་ར་གིས་དེ་ལས་ཏེ་ལྷ་སྒོམ་ནི། ད་དེ་བཟུམ་སྦེ་ད་མནོ་བསམ་བཏང་ནི་དེ་ལས་དགེ་བ་གི་ལཱ་གཞན་དང་གཞན་འབད་ནི། ཨ་ནི་ཚུ་ག་ར་ཕར་བཞག་ཞིན་ན་སེམས་འདི་ཁོ་ར་སྐྱིད་ཏོང་ཏོ་འབད་ཞིན་ན་ད་ཨ་ནི་སེམས་ཀྱི་ཐོས་པའི་ཤེས་རབ་ཀྱིས་གཏན་ལ་ཕབ་པའི་གི་དོན་དག། བསམ་པའི་ཤེས་རབ་ཀྱིས་གཏན་ལ་ཕབ། ཨ་ནི་ཐོས་བསམ་སྒོམ་པའི་ཤེས་རབ་ཀྱིས་ན་ཐོས་བསམ་གྱི་ཤེས་རབ་ཀྱིས་གཏན་ལ་ཕབ་པའི་གི་དོན་དག་འདི་ད་ཨ་ནི་སྒོམ་པའི་ཤེས་རབ་འདི་གིས་ངོ་མ་འདི་ཧ་གོ་དགོ་པས། ད་སྒོམ་པའི་ཤེས་རབ་ངོ་མ་འདི་གིས་ཧ་གོ་ནི་གི་དོན་དག་འདི་ག་ཅི་སྨོ། ཨ་ནི་ང་བཅས་ར་གི་སེམས་ཀྱི་གནས་ལུགས་འདི། ད་ཨ་ནི་སེམས་དབེན་པ་ཟེར་ག་སེམས་འདི་སྐྱོན་གཞན་ག་གིས་ཕར་དང་ཚུར་མ་གཡོ་བ་ཞིན་ན། ག་གི་རྗེས་སུ་འབྲང་མ་འགྱོ་བ་ཞིན་ན། ང་བཅས་རའི་སེམས་འདི་ཧེ་མ་འབད་ཚར་ཚར་བའི་གི་ལཱ་གི་སྟེང་ད་མནོ་བསམ་བཏང་ནི་བཞག་ཏོག་ཏོ། ཤུལ་མ་འབད་ནི་གི་ཁོང་ལྷག་ནི་ཕར་བཞག། ད་ད་ལྟོ་གི་མནོ་བསམ་དེ་ལས་ང་བཅས་ར་འདྲ་མི་འདྲ་བཏང་མི་འདི་ཕར་བཞག་ཞིན་ན། སེམས་ཁོ་རའི་གི་དེ་ལས་སྡོད་ཚུལ་ཅིག་ཡོདཔ་དེ་ལས། སེམས་ཁོ་རའི་གི་དེ་ལས་ཁོ་ར་བཞུགས་ཚུལ་ཅིག་ཡོདཔ། བཞུགས་ཚུལ་སྡོད་ཚུལ་ཟེར་བ་ཅིན་གནས་ལུགས་གནས་ལུགས། གནས་ལུགས་ཟེར་བ་ཅིན་སེམས་ཁོ་རའི་གི་དེ་ལས་སེམས་ཁོ་རའི་གི་སྡོད་ཐངས་ངོ་མ་འདི་ར་རོགས་སྐྱིད་ཏོང་ཏོ་འབད་ཞིན་ན། དོན་ངོ་མ་ལུ་སེམས་ཀྱི་རང་བཞིན། སེམས་ཀྱི་གནས་ལུགས། སེམས་ཀྱི་ཆོས་ཉིད། སེམས་ཀྱི་གཤིས་ལུགས་ཟེར། དོན་ངོ་མ་ལུ་འདས་མ་འོངས་ད་ལྟ་དུས་གསུམ་གྱི་མནོ་བསམ་བཏང་ཐངས་ཆ་མཉམ་ཕར་བཀོ་བཞག་སྟེ། དཔེ་ཅིག་བཞག་པ་ཅིན་ང་བཅས་རའི་གི་སྒལ་ཏོ་ཁ་ལུ་ཁུར་ཆ་ལྗིད་ཆེ་ཅིག་འབག་འགྱོ། གནམ་མེད་ས་མེད་འུ་སྡུག་ཐང་ཆད་ཆད་པའི་གི་སྐབས་ལུ་ཐང་ཆད་པའི་གི་སྐབས་ལུ་ཁུར་ཆ་འདི་ཕར་བཀོཝ་ཅིག་ངལ་འཚོཝ་ཅིག་ཧིང་སངས་བཏང་འོང་དོ་བཟུམ་སྦེ། ཏེ་ང་བཅས་རའི་གི་སེམས་འདི་ལུ་ཏེ་དེ་ལས་ཆགས་སྡང་རྨོངས་གསུམ་ལ་སོགས་པའི་གི་མནོ་བསམ་བཏང་ནི་འདྲ་མིན་སྣ་ཚོགས་ཅིག་ཡོད་མི་འདི་ཐམས་ཅད་དེ་ལས་ང་བཅས་ར་གིས་ཆ་མཉམ་ཕར་བཀོ་བཞག་པའི་ཤུལ་སེམས་ཁོ་ར་གིས་ཁོ་ར་ལུ་བལྟ་སྟེ་གི་སྦེ་སྡོད་པའི་གི་སྐབས་ནང་ལུ་ཏེ་སེམས་ཀྱི་དྭངས་ཆ་ཅིག་དང་མ་འདྲཝ་ཅིག། ད་ཨ་ནི་ལུ་མ་གཞི་ད་སྒོམ་པའི་ཤེས་རབ་ཟེར་སླབ་དགོ་པས། ཏེ་སྒོམ་པའི་ཤེས་རབ་ཟེར་སླབ་ད་ལུ་སྒོམ་པའི་ཤེས་རབ་དེ་ཕྲང་ཕྲང་ར་ད་སྒོམ་པའི་ཤེས་རབ་ཕྱིན་ཅི་མ་ལོག་པ་ཐུན་མོང་མ་ཡིན་པ་ཅིག་རྒྱུད་ལུ་སྐྱེ་བཏུབ་པས་ན་ཟེར་བ་ཅིན་ཏེ་དེ་སྐྱེ་བཏུབ་པས། ཏེ་ལཱ་ཁག་འདུག། ཨིན་ཏེ་ར་འབད་ས་ཅིག་རུང་རིམ་པ་བཞིན་དུ་མར་ལས་སྦེ་སློབ་སྦྱོང་འབད་དེ་གི་སྦེ་འགྱོ་དགོ་པས། ང་བཅས་ར་ཨ་ནི་ལྷབ་སྟེ། ད་ཨ་ནི་ལྷབ་ནི་འདི་ལུ་ད་ཅི་ཞུ་དོ་བཟུམ་སྦེ་ར་དང་པ་ཐོས་པའི་ཤེས་རབ། དེ་ལས་བསམ་པའི་ཤེས་རབ། ད་ཨ་ནི་གི་རྗེས་སུ་ལུ་ད་ལྟོ་ཞུ་དོ་བཟུམ་སྦེ་ར་ཨ་ནི་སྒོམ་པའི་ཤེས་རབ་འདི། ཏེ་སྒོམ་པའི་ཤེས་རབ་ཟེར་མི་ཅིག་ཡར་རི་ཁྲོད་ལས་ཐོབ་ཨིན་ན་ཟེར་བ་ཅིན་ལས་མི་ཐོབ། བླམ་སུ་བཞུགས་ས་ལས་ཐོབ་ཨིན་ཟེར་བ་ཅིན་དེ་ལས་མི་ཐོབ། ད་དེ་བཟུམ་མའི་གཙུག་ལག་ཁང་དང་ལྷ་ཁང་ལ་སོགས་པ་ད་ཨ་ནི་ཚུ་ནང་ལས་ཐོབ་ཨིན་ན་ཟེར་བ་ཅིན་དེ་ལས་མི་ཐོབ། དཔེ་ཆ་ནང་ལས་ཐོབ་ནི་ཡོདཔ་ཨིན་ན་ཟེར་བ་ཅིན་དཔེ་ཆ་ལས་མི་ཐོབ། ཨ་ནི་ད་ཧེ་མ་ཡར་ལས་མར་དཔེ་ཆ་ལུ་བརྟེན་བླ་མ་ལུ་བརྟེན་གོ་བརྡ་ལེགས་ཤོམ་སྦེ་འཕྲོད་འོང་མི་ག་ལས་ཏེ་སྒོམ་པའི་ཤེས་རབ་ཟེར་མི་འདི་གཙོ་བོ་ང་བཅས་ར་གི་སེམས་འདི་གི་ཐོག་ལས་བྱུང་དགོཔ་ཨིནམ་འདི་ང་བཅས་ར་གིས་ཨ་ནི་ཧ་གོ་ཚར་བའི་གི་ཤུལ་མ་ལུ་ཏེ་ང་བཅས་ར་ཆ་ཁྱབ་ཀྱིས་ཨ་ནི་རང་གི་སེམས་ཀྱི་ཐོག་ལས་དོན་ངོ་མ་སེམས་ཀྱི་གནས་ལུགས་འདི་རྟོགས་དགོཔ་ཨིནམ་འདི་ང་བཅས་ར་ཚུ་གིས་ཡིད་ཆེས་བསྐྱེད་དེ་གི་སྦེ་ད་ཨ་ནི་ལུས་དབེན་པ་ངག་དབེན་པ་སེམས་དབེན་པ་ཟེར་འོང་། ད་དེ་ལས་ལུས་རང་བབས་ཟེར་ངག་རང་བབས་ཟེར་སེམས་རང་བབས་ཟེར། ད་ཨ་ནི་བཟུམ་སྦེ་ལུས་མི་གཡོ་བ་ངག་མི་གཡོ་བ་སེམས་མི་གཡོ་བ་ཟེར་ཡོདཔ། ད་ཨ་ནི་འབདཝ་ད་གཙོ་བོ་རང་བབས་འདི་ཡོད་པ་ཅིན་བཏུབ་པས། ཏེ་རང་བབས་ཟེར་མི་འདི་ག་ཅི་སྨོ་ཟེར་བ་ཅིན་སེམས་ཀྱི་རང་བཞིན་ད། ད་ཨ་ནི་སེམས་ཀྱི་རང་བཞིན་དེ་ང་བཅས་ར་གིས་བཅོ་ཁ་ག་ནི་མ་རྐྱབ་པར་བཞག་པའི་གི་ཐོག་ལས་ཨ་ནི་རང་བབས་ཁོ་ར་གིས་ཁོ་ར་དེ་ལས་ཉམས་སུ་མྱོང་སྟེ་གི་སྦེ་ཧ་གོ་སྟེ་གི་སྦེ་ཁོ་ར་གིས་ཁོ་ར་ལུ་ཐེ་ཚོམ་ཆོད་དེ་གི་སྦེ་ཁོ་ར་གིས་ཁོ་ར་ལུ་སྒྲོ་འདོགས་ཆོད་དེ་གི་སྦེ་ངེས་ཤེས་མ་འདྲཝ་ཅིག་ནང་ཁོ་ན་ལས་སྐྱེ། དཔེ་ཅིག་བཞག་པ་ཅིན་ཁྱིམ་ནང་དུ་གནམ་མེད་ས་མེད་ཡུན་རིངམོ་སོང་སོངམ་ཅིག་གི་ནང་འཁོད་ནང་ལུ་མེ་ཅིག་གཏད་པ་ཅིན་ལྕགས་དབང་བཏང་མི་ག་ལས་ནང་དུ་འདི་དྭངས་སང་དྭངས་སང་འགྱོ་དོ་བཟུམ་སྦེ་ད་ཨ་ནི་ང་བཅས་རའི་གི་སེམས་ཀྱི་གནས་ལུགས་དེ་ང་བཅས་ར་ཆ་ཁྱབ་ཀྱིས་ད་ཅི་ཞུ་དོ་བཟུམ་སྦེ་ཡར་ལས་མར་ཐོས་བསམ་སྒོམ་པའི་གི་ཤེས་རབ་རིམ་པ་བཞིན་དུ་འོངམ་ད་ལུ་ད་ལྟོ་ཨ་ནི་སྒོམ་པའི་ཤེས་རབ་འདི་གིས་དེ་ལས་སེམས་རང་བབས་སུ་བཞག་པའི་ཐོག་ལས་སེམས་ཁོ་ར་གིས་ཁོ་ར་ལུ་བལྟ་སྟེ་གི་སྦེ་འབད་བའི་ཁ་ཐུག་ལུ་ད་ཨ་ནི་གི་གནས་ཚུལ་འདི་ཚུ་དྭངས་སང་ངེ་ཅིག་སྐད་ཅིག་ཡུད་ཙམ་ཅིག་ཡུན་རིངམོ་སྦེ་ཡོདཔ་ཨིན་ན་མནོ་བ་ཅིན་ཡུན་རིངམོ་མི་སྡོད། ང་བཅས་ར་ཆ་ཁྱབ་ཨ་ནི་གི་ཐོག་ལུ་བཞགཔ་ཅིག་དྭངས་སང་ངེ་བཏང་སྟེ་དེ་ལས་དཔེར་ན་དེ་ལས་ང་བཅས་ར་ཕར་སྤྱོད་འཇུག་ཚུ་གི་ཡར་མགུ་ལས་གསུངས་ནི་ཡོད་མེན་ན། དེ་ལས་ད་ང་བཅས་ཨ་ནི་བྱང་ཆུབ་ཀྱི་སེམས་སྐྱེ་ཡི་གི་རྟེན་འདི་བཤད་པའི་སྐབས་ལུ་སེམས་རྟེན་འདི་ག་དེམ་ཅིག་དགོ་ཟེར། ཇི་ལྟར་མཚན་མོ་མུན་ནག་སྤྲིན་རུམ་ན། གློག་འགྱུ་སྐད་ཅིག་རབ་སྣང་སྟོན་པ་ལྟར། དེ་བཞིན་སངས་རྒྱས་མཐུ་ཡིས་བརྒྱ་ལམ་ན། འཇིག་རྟེན་བསོད་ནམས་བློ་གྲོས་ཐང་འགའ་འབྱུང་། ཟེར་གསུངས་ཡོད་མེན་ན། དེ་ལས་ཨ་ནི་བཟུམ་སྦེ་དེ་ལས་ང་བཅས་ར་ནུབ་མོ་གནག་དུང་གནག་དུང་ནང་ལུ་ནམ་མཁའ་ལས་གློག་ཅིག་འཇའ་ཆེམ་དང་བཅསཔ་ད་ཡུད་ཐེངས་ཅིག་ག་ར་དྭངས་འཕྲོས་འཕྲོས་སྦེ་མཐོང་དོ་བཟུམ་སྦེ་ཏེ་ང་བཅས་ར་གི་སེམས་འདི་རང་བབས་སྦེ་བཞག་སྟེ་འབདཝ་ད་ལུ་ཨ་ནི་གི་གནས་སྐབས་ནང་ལུ་སེམས་ཁོ་རའི་ངོ་བོ་འདི་ཡུག་ཅིག་དྭངས་འཕྲོས་འཕྲོས་སྦེ་མངོན་དུ་གྱུར་ཐོན་ནུག། ད་ཨ་ནི་དེ་ལས་ང་བཅས་ར་གཙོ་བོ་ད་ལྟོ་ཨ་ནི་སྐྱེ་གནས་བར་དོ་གི་ཉམས་ལེན་གྱི་མ་ཧུད་ཟེར་ཅིག་ཡོད། ད་ཡོད་ནི་འདི་ཚོགས་བསགས་སྒྲིབ་སྦྱང་བསོད་ནམས་ཀྱི་ཚོགས་བསགས་སྒྲིབ་སྦྱང་ད་ནཱ་བསོད་ནམས་ཀྱི་ཚོགས་དང་ད་ཡེ་ཤེས་ཀྱི་ཚོགས་བསགས་ནི་དེ་བཟུམ་སྦེ་དེ་གི་མཐུ་ལུ་བརྟེན་ནི་གི་སྦེ་ཉོན་མོངས་པའི་སྒྲིབ་པ་དང་ཤེས་བྱའི་སྒྲིབ་པ་སྦྱང་ནི་གི་ཐབས་ལམ་མ་འདྲཝ་ལེ་ཤ་ཡོད་པའི་གི་ནང་ཁོངས་ནང་ལས་ཚུར་བཅུད་བསྡུ་སྟེ་གི་སྦེ་འབད་བ་ཅིན་ག་ར་སེམས་ཀྱི་ཐོག་ལུ་བསྡུ་དགོ་ནི་དེ་གིས་ད་ཨ་ནི་སེམས་དེ་དེ་ལས་མནོ་བསམ་འདྲ་མི་འདྲ་ཅིག་བཏང་སྟེ་གི་སྦེ་སྡོད་མི་གི་དགེ་བ་དང་སྡིག་པ་གི་མནོ་བསམ་བཏང་ཐངས་ལེ་ཤ་ཅིག་ཡོད་པ། ད་ཨ་ནི་ག་ར་གི་ནང་ཁོངས་ནང་ལས་ད་ག་ར་གི་སྲོག་བཟུམ། ད་ག་ར་གི་སྙིང་པོ་བཟུམ། ག་ར་གི་ཁྱད་ཆོས་ཁྱད་པར་ཅན་བཟུམ་དེ་ཨ་ནི་སེམས་དྭངས་འཕྲོས་འཕྲོས་དེ་དགོ་པས། ད་དེ་ལས་ད་ཨ་ནི་གི་ཐོག་ལུ་ཡུག་ཅིག་ཨ་ནི་ད་དཔེ་དེ་ད་ཅི་གློག་ཅནམ་ད་ལུ་ཏེ་དེ་ལས་ང་བཅས་ར་དཀར་མདངས་ཡུད་ཐེངས་ཅིག་སྟོན་མི་གནས་སྐབས་ནང་ག་ར་མཐོང་དོ་བཟུམ་དེ་ཨ་ནི་ཡུག་ཅིག་ཐོན་འོང་མས། དེ་ལས་ཨ་ནི་ང་བཅས་ར་ཧ་གོ་དགོ་པས། དེ་ལས་ད་ཨ་ནི་ཡུན་རིངམོ་སྡོད་མ་བཏུབ་མི་ག་ཅི་སྨོ་གོམས་འདྲིས་མེད་པ་དེ་ལས་ང་བཅས་ར་ཆ་ཁྱབ་ཨིན། ད་ཨ་ནི་ལུ་སྦྱང་བ་ལོག་ཅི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 ་འབད་ག་ལས་ཡུན་རིང་སུ་རིང་སུ་འགྱོཝ་མས། ད་ཡུན་རིངམོ་གནམ་མེད་ས་མེད་འགྱོ་མ་བཏུབ་ཟེར་ཅི་རུང་ལོག་ཅི་ལོག་ཅི་སྦྱང་བ་འབད་ག་ལས་ཏེ་ང་བཅས་ར་ད་འབྲེལ་བ་ཁོ་མང་སུ་མང་སུ་འོང་མི་ག་ལས་ཏེ་ང་བཅས་ར་གི་ན་ཚ་རེ་འབད་ག་ལས་ད་རེས་ཚུན་ཚོད་ཀྱི་བར་ན་ཀོ་ལུ་ང་བཅས་ར་གིས་ད་ལུས་སེམས་ལུ་བདེ་བ་ཐོབ་ནི་གི་ཆེད་དུ་ལུ་དཀའཝ་མ་ཧུད་བཟོདཔ་ཅིག་ལཱ་མ་ཧུད་བཟོདཔ་ཅིག་འབད། མནོ་བསམ་མ་ཧུད་བཟོདཔ་ཅིག་བཏང་། ཐབས་ལམ་མ་ཧུད་བཟོདཔ་ཅིག་སྟོན་མི་འདི་ཚུ་ག་ར་ཕྱི་གི་པགས་ཀོ་བཟུམ་སྦེ་སྙིང་པོ་ག་ནི་མེད་པར་མཐོང་སྟེ་གི་སྦེ་ད་ཨ་ནི་ལས་ལྷག་པའི་གི་ད་སེམས་ཀྱི་བདེ་བ་དེ་ལས་ལྷག་པའི་གི་ཏེ་ཁྱད་ཆོས་ཁྱད་པར་ཅན་ཅིག་མེད་པའི་གི་ངེས་ཤེས་སྐྱེས་ཐོན་འོང་། ད་ཨ་ནི་བཟུམ་མའི་གི་ངེས་ཤེས་འདི་སྐྱེས་འོང་མི་ག་ལས་ཏེ་ང་བཅས་ཀྱི་ཕྱི་གི་དོན་ལུ་བློ་ལོག་སྟེ་གི་སྦེ་དེ་ལས་ཏེ་ང་བཅས་འདོད་པའི་གི་སེམས་འདི་ཚུ་ཡང་མར་ཞི། ད་དེ་བཟུམ་སྦེ་ཞེ་སྡང་ང་རྒྱལ་ཕྲག་དོག་ཨ་ནི་ཚུ་གི་སེམས་ཚུ་རང་བཞིན་གྱིས་ར་ཞི་འགྱོཝ་ཨིན་མས། ད་ཨ་ནི་འབད་ནི་འདི་དམ་པའི་ཆོས་ཀྱི་སྙིང་པོ་འདི་ག་དང་མ་འདྲ་བའི་ཁྱད་ཆོས་ཅིག་ཡོད་པས། དེ་འབདཝ་ད་ལུ་ཏེ་གཞན་ལས་འཚོལ་ནི་རྩ་ལས་ར་མེད། ང་བཅས་རའི་སེམས་འདི་ར་ཨིན། ང་བཅས་རའི་སེམས་ཀྱི་གནས་ལུགས་འདི་ར་ཨིན། ཨ་ནི་སེམས་ཀྱི་བཞུགས་ཚུལ་ངོ་མ་འདི་ར་ཨིན། ཨ་ནི་གཅིག་ཤེས་ཀུན་གྲོལ་གྱི་གདམས་ངག་ཟེར་མི་འདི་ཨ་ནི། གཅིག་ཆོག་རྒྱལ་པོ་ཟེར་མི་འདི་ཨ་ནི་ཨིན། ད་ཨ་ནི་འབདཝ་ད་ལུ་ང་བཅས་ར་གི་ཆོས་ཀྱི་སྒོ་མོ་84000ལ་སོགས་པ་བསམ་གྱིས་མི་ཁྱབ་པ་ཅིག་གསུངས། མདོ་སྔགས་ཀྱི་གཞུང་ལུགས་བསམ་གྱིས་མི་ཁྱབ་པ་ཅིག་གསུངས། ད་སངས་རྒྱས་ཚུ་གིས་སེམས་ཅན་འཁོར་བ་ལས་བསྒྲལ་ནི་གི་ཆེད་དུ་ལུ་གནམ་མེད་ས་མེད་ཀྱི་བསྐལ་པ་གྲངས་མེད་མང་པོའི་བར་དུ་ལུ་དཀའཝ་དཔག་ཏུ་མེད་པ་སྤྱད་སྒྲུབ་བཞག་བཞག་པའི་གི་དོན་དག་དེ་དེ་ར་ཨིན། ད་ཆོས་བཀའ་འགྱུར་བསྟན་འགྱུར་ལ་སོགས་པ་དེ་བཟུམ་སྦེ་མཁས་གྲུབ་བསམ་གྱིས་མི་ཁྱབ་པ་གིས་ཏེ་དེ་ལས་བསྟན་བཅོས་ལ་སོགས་པ་བསམ་གྱིས་མི་ཁྱབ་པ་བཟོ་མཛད་བཞག་མི་གི་དོན་དག་ངོ་མ་སྟོན་ནི་དེ་ཨ་ནི་ར་ཨིན། ག་དེམ་ཅིག་རྣམ་གྲངས་མང་སུ་མང་ས་ས་ཅི་རུང་ར་ཆོས་ཀྱི་བཅུད་ངོ་མ་འདི་རང་གི་སེམས་ཀྱི་གནས་ལུགས་རྟོགས་ནི་འདི་ཁར་བབ་དགོ་པས། ད་ཨ་ནི་འབདཝ་ད་ང་བཅས་ར་ཆ་ཁྱབ་ད་སྐྱེ་གནས་བར་དོ་གི་ཉམས་ལེན་ངོ་མ་འདི་ར་ད་ཡར་ཞུ་དགོ་རུང་ཞུ་མར་ཞུ་དགོ་རུང་ཞུ། ད་ཨ་ནི་ལུ་ཐུགཔ་ཨིན། ད་ཨ་ནི་འབད་ནི་འདི་གིས་ད་ང་བཅས་ད་ ད་ཅི་ཞུ་དོ་བཟུམ་སྦེ་ར་བླ་མ་མཚན་ཉིད་དང་ལྡན་པ་ཅིག་ལུ་སློབ་མ་མཚན་ཉིད་དང་ལྡན་པ་ཅིག་གིས་བསྟེན། གདམས་ངག་མཚན་ཉིད་དང་ལྡན་པ་ཅིག་ཞུ། ཐོས་བསམ་སྒོམ་པའི་གི་ཤེས་རབ་འདི་ཚུ་རིམ་པ་བཞིན་དུ་སྦྱངས་ཏེ་གི་སྦེ་ཏེ་དེ་ལས་གདམས་ངག་གི་གནད་ངོ་མ་ཉམས་སུ་ལེན་ནི་འདི་ཚུ་ཏེ་ཕྱག་ཆེན་ཆོས་དྲུག་ལ་སོགས་པའི་གི་གདམས་ངག། ད་རྫོགས་པ་ཆེན་པོ་བཟུམ་ཅིག་རྙིང་མ་པ་བཟུམ་ཅིག་ཨིན་པ་ཅིན་ཁྲེགས་ཆོད་ཐོད་རྒལ་ལ་སོགས་པའི་གི་གདམས་ངག། ད་ཨ་ནི་ཚུ་སྒོམ་མི་ཤོར་རུང་ད་ཅི་ཞུ་དོ་བཟུམ་སྦེ་སེམས་ཀྱི་གནས་ལུགས་འདི་ཚུ་རྟོགས་འོང་མི་ག་ལས་སེམས་ཀྱི་གནས་ལུགས་འདི་ཇི་ལྟ་བ་བཞིན་དུ་ང་བཅས་ར་གིས་ཧ་གོ་འོང་མི་ག་ལས་སྣང་སྲིད་དག་པ་རབ་འབྱམས་ལུ་ཤར་ནི། སྣང་སྲིད་སྐུ་གསུམ་གྱི་རོལ་པ་ལུ་ཤར་ནི། ཨ་ནི་ཚུ་ཡོདཔ་ཨིན་མས། ད་ཨ་ནི་རྟོགས་ནི་གི་དོན་ནང་ལུ་ང་བཅས་ཀྱིས་བརྩོན་འགྲུས་བསྐྱེད་དགོཔ་མ་གཏོགས་མི་ཚེ་འདི་ནང་ལུ་དེ་ལས་ང་བཅས་ར་ཆ་ཁྱབ་ཀྱིས་དལ་འབྱོར་གྱི་མི་ལུས་འདི་དོན་ཡོད་པ་ཅིག་བཟོ་ནི་གི་ཏེ་དེ་ལས་རྒྱུ་མཚན་འདི་མ་ཤེས་པ་ཅིན་ཏེ་དལ་འབྱོར་གྱི་མི་ལུས་འདི་ཆུད་ཟོས་སྦེ་བཏང་ད་པ་ཅིན་ཏེ་སྐྱེ་གནས་བར་དོ་ལུ་ང་བཅས་ར་གིས་ཚ་ཁ་མ་ཚུད་པར་སྨོ་ཤིག། ད་ཏེ་ང་བཅས་ར་གིས་ཚ་ཁ་མ་ཚུད་པའི་སྒང་ལས་ལོ་ཆུང་འདི་ང་བཅས་ར་ད་ཨ་ནི་ད་སྐྱེ་གནས་བར་དོ་ལུ་རབ་ཅིག་བྱུང་པ་ཅིན་ཏེ་ད་ལྟོ་གོང་ལུ་ཞུ་དོ་བཟུམ་སྦེ་སྣང་སྲིད་དག་པ་རབ་འབྱམས་ཟེར་སྣང་སྲིད་སྐུ་གསུམ་གྱི་རོལ་པ་ལུ་ཤར་ནི་ཟེར་དོ་བཟུམ་ཚུ་ང་བཅས་ར་གིས་ད་གདམས་ངག་ཉམས་སུ་ལེན་ཏེ་གི་སྦེ་མངོན་དུ་གྱུར་དགོཔ་ཨིན། ད་ཐ་མ་བཟུམ་ཅིག་ར་འབད་ས་ཅིག་རུང་ད་ཅི་གོང་ལུ་བཤད་དོ་བཟུམ་སྦེ་འཁྲུལ་པ་དང་བྲལ་བའི་གཉུག་མ་སེམས་ཀྱི་གནས་ལུགས་འདི་རང་ངོ་རང་ཤེས་ཀྱི་རྒྱུན་འདི་ང་བཅས་ར་གིས་ཡེངས་པ་མེད་པར་སྐྱོང་དགོ་པས། དེ་ལས་ད་སྒོམ་ནི་འདི་ག་ནི་མེད། ཡེངས་ནི་འདི་རྩ་ལས་མེད་ཟེར་མི་ཅིག་ཡོདཔ་ད། ཏེ་སྒོམ་ནི་མེད་ཟེར་མི་ག་ཅི་སྨོ་ཟེར་བ་ཅིན་བཟོ་བཅོས་འབད་དེ་གི་སྦེ་སྒོམ་པ་ཅིན་ཏེ་གནས་ལུགས་སྒོམ་མེན་མས། དེ་ལས་ང་བཅས་ར་སེམས་ཀྱི་ཆོ་ག་རྐྱབ་སྒོམ་མས། དེ་ལས་ཏེ་ཡེངས་ནི་མེད་ཟེར་མི་ག་ཅི་སྨོ་ཟེར་བ་ཅིན་ཁོ་ར་སེམས་ཀྱི་རང་བཞིན་སེམས་ཀྱི་གནས་ལུགས་སེམས་ཀྱི་ཆོས་ཉིད་སེམས་ཀྱི་དྭངས་ཆ་མ་ཡེངས་པར་ང་བཅས་དེ་གི་ཐོག་ལུ་སྡོད་དགོ་པས། ཏེ་དེ་གི་ཐོག་ལུ་གཡོ་ཆ་བ་ཅིན་དོ་རུང་ལས་མི་དགེ་བ་བསགས་ཡར་འགྱོ། དེ་ལས་ང་བཅས་ར་ད་ཨ་ནི་སེམས་ཀྱི་ཞི་བདེ་ཟེར་ད་ད་རེས་ནངས་པ་གཙོ་བོ་ཨ་ནི་བཟུམ་ལེ་ཤ་སླབ་འདུག་པ་སྨོ། ཨ་ནི་ད་སེམས་ཀྱི་ངོ་བོ་ཞི་བདེ་བླ་ན་མེད་པ་དེ་ང་བཅས་ར་ཆ་ཁྱབ་ཀྱིས་རྩ་ལས་ར་མ་བརྗེད་པར་དྲན་དྲན་ས་སེམས་ཁར་ད་ད་དྲན། ཕར་བརྗེད་དོ་བཟུམ་ཅིག་འབདཝ་ཅིག་ཚུར་དྲན། བརྗེད་དོ་བཟུམ་ཅིག་འབདཝ་ཅིག་ཚུར་དྲན་འོང་མས། ཏེ་ཡུདཔ་ཅིག་ལུ་གོམས་འདྲིས་ཚུད་པའི་སྒང་ལས་ད་ཨ་ནི་བཟུམ་བརྗེད་དོ་བཟུམ་འབད་མི་འདི་ཕར་ཡལ་འགྱོ་ཡི་ཤོང་། ཏེ་དེ་ལས་ཚར་གཅིག་བ་ཚར་གཅིག་དྭངས་ཚར་གཅིག་བ་ཚར་གཅིག་དྭངས་སྦེ་དཔེ་ཅིག་བཞག་པ་ཅིན་ད་ལྟོ་ང་བཅས་འགོ་བཙུགས་ཏེ་གི་སྦེ་ཨ་ནི་སེམས་ཀྱི་གནས་ལུགས་འདི་མཐོང་ཚུགས་པ་ཅིན་ཚེས་གསུམ་གྱི་ཟླཝ་མཐོང་དོ་བཟུམ་ཅིག་མས་པ། དེ་ལས་ད་ཏེ་ཚེས་གསུམ་གྱི་ཟླཝ་འདི་ཚེས་15་ཚུན་ཚོད་ཡར་གོང་འཕེལ་འགྱོ་དོ་བཟུམ་སྦེ་ང་བཅས་ར་གིས་ཨ་ནི་སེམས་ཀྱི་ངོ་བོ་འདི་མཐོང་ཞིནམ་ལས་དེ་ལས་ཨ་ནི་མ་ཡེངས་པར་ཚར་གཅིག་བ་ཚར་གཅིག་དྲག་སྦེ་སྐྱོང་འགྱོ་ཚུགས་པ་ཅིན་ཏེ་ཚེས་15འི་ཟླཝ་བཟུམ་སྦེ་ད་ཨ་ནི་ཡར་ད་འཕེལ་འགྱོ་ནི་འདུག་པ། ང་བཅས་ར་ཆ་ཁྱབ་ཀྱིས། ད་ཨ་ནི་འབདཝ་ད་ང་བཅས་ར་གིས་ད་ཡེངས་ནི་མེད་ཟེར་མི་ཨ་ནི་སྒོམ་ནི་མེད་ཟེར་མི་འདི་ག་དགོ་པའི་དོན་དག་ཟེར་གྱི་ལོ་རྒྱུས་མེན་མས། ད་ང་བཅས་ར་ད་བློ་ཡི་གི་སྒྲོ་བཏགས་ཞིནམ་ལས་དེ་ལས་ཨོ་ད་ཨ་ནི་ཞི་གནས་ཨིན། ཨ་ནི་ལྷག་མཐོང་ཨིན། ཨ་ནི་སྤྲོས་བྲལ་ཨིན། ད་ཨ་ནི་དེ་ལས་སྐྱེ་འགག་གནས་གསུམ་དང་བྲལ་བ་ཨིན། ཨ་ནི་ཟག་པ་ཨིན། ཨ་ནི་སྟོང་པ་ཉིད་ཨིན་ཟེར་ཨ་ནི་བཟུམ་སྦེ་བཟོ་བཅོས་བཏང་ས་ལས་སྒོམ་ནི་མེད་པར་ཁོ་རའི་གི་སེམས་ཀྱི་རང་བཞིན་ག་ཨིན་པ་འདི་ཏེ་ང་བཅས་ར་ཚུ་གིས་དེ་ལས་ཏེ་ཧ་གོ་སྟེ་གི་སྦེ་ཏེ་སྐྱོང་འགྱོ་མི་འདི་ལུ་ཏེ་དེ་ལས་ཆེད་དུ་གི་སྒོམ་ནི་མེད་ནི་འདི་གིས་ཏེ་སྒོམ་ནི་མེད་ཟེར་སླབ་ཨིན། དེ་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ར་ཡེངས་ནི་རྩ་ལས་ར་མེད། ཏེ་ཡེངས་ད་པ་ཅིན་དོ་རུང་འཁྲུལ་པའི་གི་ལས་འདི་བསགས་འགྱོ། ད་ཨ་ནི་མ་ཡེངས་ཟེར་སླབ་རུང་ཡང་འདྲ། མ་བརྗེད་ཟེར་སླབ་རུང་ཡང་འདྲ། ད་ཨ་ནི་འབད་ནི་འདི་གིས་ད་དེ་ལས་སྒོམ་རྒྱུ་རྡུལ་ཙམ་མེད་ལ་ཡེངས་སུ་སྐད་ཅིག་ཀྱང་མེད། ཟེར་ཨ་ནི་གི་ཐོག་ལུ་སྐྱོང་དགོ། ཏེ་གནམ་མེད་ས་མེད་གལ་ཆེ་ཏོག་ཏོ་ཡོད། ཐ་མ་ཡང་ཨ་ནེམ་ཅིག་འབད་དགོ་ཟེར་ཞུ། ད་ཨ་ནི་སྦེ་འབད་ཚུགས་པ་ཅིན་དེ་ལས་ང་བཅས་ར་ཆ་ཁྱབ་ད་བར་དོ་གཞན་ཚུ་གིས་འཆི་ཁ་བར་དོ་ཡང་དེ་ལས་ད་དེ་ནང་ལུ་འཆི་ཁ་བར་དོ་ལུ་ལྷོད་མི་དགོ་པར་དེ་ལས་ནཱ་འཆི་ཁ་བར་དོ་འགོ་མ་བཙུགས་ལས་ར་དེ་ལས་ང་བཅས་མི་ཚེ་འདི་ནང་ར་གྲོལ་ཡར་སོང་བའི་སྒང་ལས་ཏེ་འཆི་ཁ་བར་དོ་ཟེར་མི་འདི་ལུ་འདྲོག་སྟེ་གི་སྦེ་མར་ལས་ལཱ་ཁག་བཏང་དགོ་པའི་ག་ནི་ཡང་མིན་ནུག་པ། དེ་བཟུམ་སྦེ་དེ་ལས་ཆོས་ཉིད་བར་དོ་སྲིད་པ་བར་དོ་ག་ཅི་འབད་ས་ཅི་རུང་ཨ་ནི་ནང་ཚང་འགྱོཝ་ཨིན། ད་སྐྱེ་གནས་བར་དོ་ལུ་ཚ་ཁ་ཚུད་དེ་གི་སྦེ་སྐྱེ་གནས་བར་དོ་གི་ཉམས་ལེན་ལས་དེ་ལས་མཐར་ཕྱིན་ཏེ་གི་སྦེ་དེ་ལས་གྲོལ་བ་འདི་ཐོབ་ཡར་སོང་པ་ཅིན་ཏེ་ང་བཅས་ར་ཆ་ཁྱབ་ད་བར་དོ་གཞན་ཚུ་ལུ་འདྲོག་དགོཔ་དང་འཇིགས་སྐྲག་སྐྱེ་དགོཔ་རྩ་ལས་མིན་འདུག་ཟེར་ཞུ་ནི། ད་དེ་མེན་པར་ང་བཅས་ར་ཆ་ཁྱབ་ད་ཡ་སྐྱེ་གནས་བར་དོ་ལུ་ད་རང་དབང་ཡོད་པའི་གི་དུས་སུ་དེ་ལས་སྨོ། ད་མི་ཚེ་ལུ་རང་དབང་ཡོད། ཟ་ནི་འཐུང་ནི་ཡོད། གྱོན་ནི་ཡོད། ད་ང་བཅས་ར་གི་གཟུགས་འདི་ཚུ་ཡང་ཕུན་སུམ་ཚོགས། དཀའ་ངལ་ག་ནི་ཡང་མེད། མཐུན་རྐྱེན་ཆ་མཉམ་འཛོམས། ད་ང་བཅས་ར་གི་རྒྱལ་ཁབ་འདི་ནང་ལུ་ཅིག་དང་མ་འདྲ་བའི་གི་ཞི་བདེ། གོང་མ་བཀའ་དྲིན་ཅན་གྱི་བཀའ་དྲིན། དགའ་ཏོག་ཏོ་སྐྱིད་ཏོང་ཏོ་བླ་མ་བཀའ་དྲིན་ཅན་ཚུ་གི་ཐུགས་རྗེ་ལུ་བརྟེན་ཏེ་གི་སྦེ་དམ་པའི་ཆོས་འདི་ཚུ་ཧེ་མ་གནམ་མེད་ས་མེད་ཀྱི་དཀའཝ་སྤྱད་དེ་གི་སྦེ་སྔོན་གྱི་ལོ་ཙཱ་བ་དང་ད་པཎ་གྲུབ་ཚུ་གིས་སྒྲུབ་མི་གི་ཆོས་འདི་ཚུ་ད་རེས་ནངས་པ་ང་བཅས་ར་ཆ་ཁྱབ་ཀྱིས་ཉམས་དགའ་བའི་ཐོག་ལས་ཞུ་ཆོག། ཐ་ན་ལུ་ཆོས་ཞུ་ས་ལུ་ས་གནས་ཐུ་གནས་ཐོབ། ད་ཨ་ནི་བཟུམ་མའི་གི་དུས་ཚོད་འདི་ནང་ལུ་ང་བཅས་ར་ཆ་ཁྱབ་ཀྱིས་ད་ཆོས་རྣམ་དག་འདི་མ་སྒྲུབ་པར་དོན་མེད་འཁྲུལ་སྣང་ལུ་མི་ཚེ་བསྐྱལ་སྡོད་པ་ཅིན་དེ་ལས་ཏེ་འཆི་བ་ལུ་ཐུག་པའི་གི་སྐབས་ལུ་ང་བཅས་ར་གི་སེམས་ལུ་འགྱོད་པ་སྐྱེས་ཏེ་གི་སྦེ་ཡ་ད་མེན་ད་ང་ཚ་ཁ་མ་ཚུད་སྨ་རེ། ང་ལུ་རྒྱུ་ཨ་ནེམ་ཅིག་ཡོད། ད་ང་ལུ་དེ་ལས་ད་ད་རེས་ཚུན་ཚོད་ཀྱི་བར་ན་ཁོ་ལུ་སྐྱིད་པ་ཨ་ནེམ་ཅིག་ཡོད། བུ་གཞི་བུམོ་ཨ་ནེ་སྦེ་ཡོད། ད་ཨ་ནེམ་ཅིག་ཡོད་དེ་ར་འབད་ས་ཅིག་རུང་ད་ང་ར་ཨ་ནེམ་ཅིག་ཁར་ཐུག་ཅི། ཏེ་ཁོང་ཆ་ཁྱབ་ཀྱིས་ང་ལུ་ཕན་མེད། ད་མེན་ད་ང་ག་དེ་སྦེ་འབད་ན་ཟེར་འགྱོད་པ་སྐྱེ་ས་ཅིག་རུང་ཕྱིས་པས་ཟེར་མས། ཨོ་རྒྱན་རིན་པོ་ཆེ་དེ་ལས་ལོང་ཡོད་པོ་ཚོ་འཆི་ཁར་ཏྲེག་ཏྲེག་བྱེད། ཨ་རེ་འགྱོད་དེ་བག་ཙམ་འཆི་བ་འདྲ་ཟེར་གསུངས་མས། དེ་ལས་ང་བཅས་ར་ད་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ད་ད་རེས་རང་དབང་ཡོད་པའི་གི་དུས་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ང་བཅས་མཐུན་རྐྱེན་ག་ར་ཕུན་སུམ་ཚོགས་ཡོད་པའི་གི་དུས་ལུ་ད་ཤིཝ་ད་ལུ་དེ་ལས་འགྱོད་པ་སྐྱེ་མ་དགོ་པའི་གི་ལཱ་ཅིག་འབད་ནི་འདི་ད་རེས་དུས་ཚོད་ནང་ལུ་ཨིན། སྐྱེ་གནས་བར་དོ་གི་སྐབས་ལུ། ཏེ་སྐྱེ་གནས་བར་དོ་ལུ་ཚ་ཁ་ཚུད་པ་ཅིན་ད་ཅི་ཞུ་དོ་བཟུམ་སྦེ་ར་བར་དོ་གཞན་ཚུ་གི་སྐབས་ནང་ལུ་ཚ་ཁ་ཚུད་ཐད་རི་བ་རི་ཨིན། ཏེ་སྐྱེ་གནས་བར་དོ་གི་སྐབས་ལུ་ཚ་ཁ་མ་ཚུད་པ་ཅིན་ཏེ་བར་དོ་གཞན་གྱི་སྐབས་ལུ་དེ་ལས་ཚ་ཁ་མ་ཚུདཔ་འདི་ཏེ་མིག་གིས་མཐོང་ས་ཨིན། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་ཆ་ཁྱབ་ཀྱིས་ད་མི་ཚེ་ཆུད་ཟོས་སུ་མ་བཏང་པར་ཞིནམ་ལས་ཏེ་ཚུར་སྙིང་པོ་ལེན་དགོ་པའི་གལ་ཆེ། ཨིན་དེ་ར་འབད་ས་ཅིག་རུང་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་ད་ཆོས་སྦྱིན་སྡེ་ཚན་འདི་ནང་བཞུགས་མི་འདི་ད་མང་ཆེ་བ་འདི་ག་ར་དད་ལྡན་གྱི་སྐྱེ་བོ་ཕོ་མོ་སྦེ། ད་འདི་ཚུ་ང་བཅས་ར་བུ་གཞི་བུམོ་གི་འཚོ་སྐྱོང་། ད་འདི་དང་བསྟུན་མི་གི་ཕྱག་ལཱ་མ་ཧེ་ཟོབ་ཅིག་ཡོད་པ་ལུ་བརྟེན་ཏེ་གི་སྦེ་ཨིན་ཅི་མིན་ཅི་གང་འཕྲོད་ཅི་འཕྲོད་འགྲིམ། ད་མཚམས་ཁང་ནང་ལུ་སྡོད་དེ་བཟུམ་སྦེ་ཨིན་དེ་ར་འབད་ས་ཅིག་རུང་ད་ཅི་ཞུ་དོ་བཟུམ་སྦེ་དྲོ་པ་གུར་ཁང་ཁ་ལས་ཐོན་ཡི་ག་ལས་ཕྱི་རུ་མར་ཉལ་ཉལ་ཚུན་ཚོད་ཀྱི་བར་ན་ཁོ་གི་ལཱ་འདི་བསམ་པ་བཟང་པོ་དང་འབྲེལ་བའི་གི་ཐོག་ལས་འབད་ད་པ་ཅིན་ཁྱེད་ལུ་གྱོང་ཕོག་ར་མི་ཕོག། ཁེབ་ས་ར་ཐོབ་ཟེར་ཞུ་ནི། ད་ཨ་ནི་ང་བཅས་ར་ཆ་ཁྱབ་ཀྱིས་བསམ་པ་བཟང་པོ་དང་འབྲེལ་བའི་གི་ཐོག་ལས་ག་ཅི་འབད་ས་ཅིག་རུང་ད་དེ་ལས་རང་ལུ་ཕནམ་རོགས་ལུ་ཕནམ། དོ་རུང་རང་ལུ་ཕན་མི་དེ་བ་རོགས་ལུ་ཕནམ་འདི་དེ་ལས་གལ་ཆེ་ཡར་སོང་པ་ཅིན་ཨ་ནི་ཚུ་གཙོ་བོ་བཏོན་སྦེ་འབད་འགྱོ་བ་ཅིན་ཏེ་དེ་ལས་བར་ན་ཁོ་ལས་ད་ཨ་ནི་སེམས་མཉམ་པར་བཞག་སྟེ་གི་སྦེ་ཏེ་ཉམས་ལེན་སྐྱོང་ནི་ཚུ་གལ་ཆེ། ད་ཨ་ནི་ཚུ་སྐྱོང་། ད་ཨ་ནི་ཚུ་གོམས་འདྲིས་ཚུད་པའི་སྒང་ལས་ལཱ་དང་གཅིག་ཁར་འདྲེས་ཏེ་གི་སྦེ་འབད་ཚུགས་པའི་གོ་སྐབས་སྦེ་ཐོན། ཏེ་ང་གིས་ཁྱེད་ར་ཚུ་ལུ་ལོག་ཅི་ར་ཞུ་དོ། ད་ཆོས་བཤད་འདི་ནང་ལུ་བཅའ་མར་གཏོགས་འབདཝ་ད་ལུ་ཏེ་ང་གིས་ང་ར་གིས་ཅི་ཤེས་ག་ཤེས་འདི་ཁྱེད་ཆ་ཁྱབ་ཀྱི་ཐུགས་ལུ་ཅི་ཕན་ག་ཕན་ཅིག་གི་མནོ་བསམ་བཏངམ་མ་གཏོགས་ཅིག་ཏེ་ཁྱེད་ཆ་ཁྱབ་ལུ་དེ་ལས་ང་འགྱོ་དགོ་ནི་གི་མནོ་བསམ་ཡང་མེད། ཆ་རོགས་ཀྱི་མནོ་བསམ་ཡང་མེད། ཁྱེད་ཆ་ཁྱབ་ཀྱི་སེམས་དཀྲོག་ནི་གི་མནོ་བསམ་ཡང་མེད། ཏེ་ད་རུང་ནངས་པ་ཧེ་མ་ལས་ར་ཁྱེད་ར་ཚུ་ལུ་ཞུ་དོ་བཟུམ་སྦེ་ཏེ་སེམས་དཀྲོག་མི་གི་ཆོས་བཤད་འབད་མི་རང་གི་པར་ཊི་བཟོ་མི་ཨ་ནི་བཟུམ་ལེ་ཤ་ཐོནམ་ཨིན་མས། ད་ཨ་ནི་ལཱ་ཁག་འདུག་ཟེར་ཞུ་མི་འདི་ར་ཨ་ནི། ཏེ་དེ་འབད་ནི་འདི་གིས་ཁྱེད་ར་ཆ་ཁྱབ་ཀྱིས་ད་ཆོས་བཤད་འདི་ནང་ལས་རེ་ཅིག་སྡོད་དགོ་མནོ་སྡོད་དགོ་མ་མནོ་ཐོན་འགྱོ། ད་ཉན་ནི་གི་དུས་ཚོད་ཡོད་པ་ཅིན་ཉན། དེ་མེན་པ་ཅིན་བཀོ་བཞག་སྦེ་ཨ་ནི་སྦེ་མ་མཛད་པའི་གི་སྡེ་ཚན་ཅིག་དགོ་ར་དགོ་པས། ང་བཅས་ཀྱི་སྡེ་ཚན་འདི་ནང་ལུ་ཏེ་བཞུགས་མ་ཁོམ་མི་གི་ད་དེ་ལས་ཨ་ནི་སྦེ་འབད་མི་ཚུ་ཏེ་མ་བཞུགས་པ་ཅིན་ལེགས་ཤོམ་ཨིན་མས། ང་བཅས་ར་ཆ་ཁྱབ་ཏེ་ཁྱེད་ཆ་ཁྱབ་ལེགས་ཤོམ་སྦེ་བཞུགས་མི་ཚུ་ལུ་ང་གིས་ང་ར་གིས་ཤེསཔ་རྐྱབ་དང་ཚ་ཁ་ཚུདཔ་རྐྱབ་དེ་འདི་ག་ནི་མེད། ཏེ་མེད་དེ་ར་འབད་ས་ཅིག་རུང་ངེ་གི་སེམས་ཀྱི་གཏིང་ལས་ཏེ་མ་གཞི་ལས་ར་ད་བསྟན་པ་དང་སེམས་ཅན་ལུ་ཕྱག་ཕྱི་ཞུ་ནི་གི་མནོ་བསམ་ཅིག་ཡོདཔ་ད་ལུ་ཏེ་ཁྱེད་ཆ་ཁྱབ་ལུ་ཕྱག་ཕྱི་ཞུ་མི་འདི་བསྟན་པ་དང་སེམས་ཅན་ལུ་ཕྱག་ཕྱི་ཞུཝ་ཨིན་པས། ཏེ་ང་ར་གིས་ཤེསཔ་མཐོང་ཚ་ཁ་ཚུདཔ་རྐྱབ་མེད་དེ་ར་འབད་ས་རུང་ག་ཤེས་གུ་ཤེས་ཅི་ཤེས་ཀྱི་ཐོག་ལས་ཁྱེད་ཆ་ཁྱབ་ལུ་ཕན་ག་དེམ་ཅིག་ཐོགས་ཐོགས་ཅིག་ཏེ་ང་རའི་ཁ་ཐུག་ལས་ཕྱག་ཕྱི་ཞུ་ནི་འདི་ཏེ་ང་རའི་གི་ཁས་བླངས་དམ་བཅའ་བཟུམ། ད་ཨ་ནི་འབད་ནི་འདི་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ད་རེས་ནཱ་རང་བྱུང་མཆོད་རྟེན་འཕགས་པ་ཤིང་ཀུན་གྱི་དྲུང་སངས་རྒྱས་མཉན་པ་རིན་པོ་ཆེ་དམ་པའི་ཆོས་རྫོགས་པ་ཆེན་པོའི་གི་ཆོས་ཀྱི་འཁོར་ལོ་བསྐོར་བའི་གི་གནས། ད་ང་བཅས་ར་ནཱ་དད་ལྡན་ཁྱད་པར་ཅན་མ་ཧེ་རེབ་ཅིག་འཛོམས་པའི་གི་ས་ནང་ལས་ང་རའི་གི་ཁ་ཐུག་ལས་འབད་ས་ཅིག་རུང་ཁྱེད་ཆ་ཁྱབ་ཀྱིས་སྨོན་ལམ་རེ་བཏབ། ཆོས་འདི་ཚུ་ཉམས་སུ་ལེན་སྦེ་འབད་བ་ཅིན་ཁྱེད་ཆ་ཁྱབ་ལུ་དོ་རུང་ཕན་ཐེབས་ཅིག་ར་མི་ཐོགས་ག་ཟེར་གྱི་མནོ་བསམ་བཏང་སྟེ་གི་སྦེ་ཏེ་དེ་སྦེ་ཞུཝ་ཨིན། ཏེ་ང་གིས་ནཱ་ལས་ཕར་ད་གནས་སྐོར་སྨོན་ལམ་བཏབ་ཆོས་ཞུ། ད་ཕར་ད་ཚུར་ཚོགས་ཀྱི་འཁོར་ལོ་རེ་བསྐོར་འབདཝ་ད་ལུ་ཏེ་ང་བཅས་ཆ་ཁྱབ་ད་ཆོས་རྣམ་དག་ཅིག་སྒྲུབ་སྟེ་གི་སྦེ་ལེགས་ཤོམ་ཅིག་སྦེ་དེ་ལས་མི་ཚེ་འདི་མཐར་ཕྱིན་ཚུགས་པའི་གི་དེ་ལས་སྨོན་ལམ་འདི་ཚུ་ཡང་ལས་ཡང་དུ་བཏབ་བཏབ་ས་ར་སྡོད་འོང་། ཏེ་ནཱ་ལས་ཕར་ཨ་ཙི་རེ་ཞུ་ཚུགས་པ་ཅིན་ཏེ་དེ་སྦེ་ར་ཞུ་འོང་། ད་ཨ་ནི་འབདཝ་ད་ཁྱེད་ར་ཆ་ཁྱབ་ཀྱི་ཁ་ཐུག་ལས་ཐུགས་སྨོན་ག་དེ་དྲག་དྲག་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་དོ། བཀའ་དྲིན་ཆེ།